ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་དེ་ལས་ཏེ་ཁ་ཙ་སེང་ལྕམ་འབྲུག་མོ་འདི་དེ་ལས་ཏེ་ད་རུང་མི་ཆུང་ཁ་བདེ་གིས་ད་ང་བཅས་ར་བཟུམ་ཅིག་འབད་བ་ཅིན་ཞུ་བ་ཡང་མེན་པས་ལགས། ད་ཁོ་གིས་དེ་འབད་དོ་བཟུམ་སྦེ་ཁོ་གི་རྒྱབ་སྐྱོར་གྱི་ཐོག་ལུ་སྦེ་ད་དེ་ལས་ཏེ་ལོག་སྟེ་གི་སྦེ་གསེར་ཤིང་གི་རྩེ་ལས་ཏེ་མར་ཕོག་པའི་གི་ལོ་རྒྱུས་འདི་ཚུ་ཐོན་ཡི་སྨོ་ལགས། ད་ཨ་ནི་སྦེ་འབད་ཞིནམ་ཏེ་ཁ་ཙ་གི་ཇོ་སྒོ་ལྟ་སྟེ་གི་སྦེ་ཏེ་གླིང་གི་སྒར་ནང་ལས་དེ་ལས་ཏེ་ཁོང་ཏེ་ཉིནམ་ནངས་པ་ད་འབདན་ཉིམ་ཤརཝ་དང་དུས་མཉམ་དུ་གླིང་གི་དཔའ་བརྟུལ་བརྒྱད་སྟབས་གཅིག་སྦེ་ཧོར་གྱི་སྒར་ནང་ལུ་འགྱོ་ཞིནམ་ལས་ཧོར་གུར་དཀར་འདི་ཨིན་ཅི་མིན་ཅི་ལག་པར་ཚུདཔ་སྦེ་ར་ཧོར་གུར་དཀར་འདི་ཐད་རི་བ་རི་ར་ཏེ་ལྟ་ས་སྐྱེལ་ཚུགསཔ་སྦེ་ར་འབད་ནི་ཨིན་ཟེར་གི་ཏེ་གསུང་གྲོས་གནང་། དེ་ལས་ཏེ་ཇོ་སྒོ་བརྩམས་སྦེ་ད་ཨ་ནི་སྦེ་བཞག་ཅི་ཟེར་ཨིན་པས་ལགས། ད་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཧོར་གྱི་དམག་ནང་ལུ་ཏེ་དམག་འབུམ་གསུམ་ཚུ་ཏེ་རེ་ཏེ་དེ་སྦེ་བསད་དགོཔ་ཐལ་ཡི་ཟེར། ད་མི་མང་ཤོས་འཛེམ་ཟེར་ས་ཅི་རུང་ར་སྡིག་པ་ཅིག་དེ་ལས་ཏེ་སྡིག་པ་ཧེང་སྐལ་འཁྲི་བའི་གི་གཞི་ལས་མིན་འདུག་ཟེར། ད་དགོ་མི་འདི་གཏན་ལ་ཕབ་དགོ་མི་འདི་བསྒྲལ་དགོ་མི་འདི་ག་ཨིན་ན་བཞག་དགོ་མི་འདི་ག་ཨིན་ན་ཨ་ནི་ངོ་མ་བཟུང་ཅིག་འབད་ཞིནམ་ལས་འབད་ནི་མ་གཏོགས་ཅིག་ལུ་ད་ལོག་ཅི་ར་ཕར་འགྱོ་དམག་རྐྱབ་མི་བསད་ཟེར་བ་གི་ཁུངས་ཅིག་ག་ནི་མིན་འདུག་ཟེར། ད་ཨ་ནི་སྦེ་ཐད་རི་བ་རི་ར་ཏེ་ཧོར་གུར་དཀར་འདི་ཐོབ་ཚུགསཔ་སྦེ་ར་འབད་ནི་གི་གྲོས་གཞི་ཨ་ནི་སྦེ་བཏོན་འབདཝ་ད་ལུ་དེ་ལས་ད་ཨ་ཁུ་ཁྲོ་ཐུང་འདི་ཡོད་ཟེར་མས། ཏེ་ད་རུང་གླིང་གི་ཨ་ཁུ་ཁྲོ་ཐུང་འདི་ཏེ་མནོ་བསམ་བཏང་ཅི་ཟེར་མས། ཝའི་ད་འབདན་ད་རིས་ཕྱི་རུ་ནུབ་མོ་ཧོར་ལུ་བྱ་ཅིག་བཀལ་མ་ཚུགས་པ་ཅིན་ད་རུང་ཧོར་ལུ་ད་དེ་གི་སྦེ་ལོ་རྒྱུས་ཅིག་སླབ་མ་ཚུགས་པ་ཅིན་ད་རུང་ངེ་གི་ཆ་རོགས་ངེ་གི་ཆ་རོགས་དཔོན་གུར་དཀར་རྒྱལཔོ་འདི་གླིང་གི་དཔའ་བརྟུལ་འདི་ཚུ་གི་ལག་པར་ལུ་ཤོར་ནི་བཟུམ་ཅིག་འདུག་སྨ་རེ་ཟེར། ད་ཨ་ནི་བཟུམ་སྦེ་མནོ་བསམ་བཏང་མི་ཤུལ་དེ་ལས་ཏེ་ཁོ་གུར་དཀར་རྒྱལཔོ་འདི་ཡང་ཤི་ནི་ཅིག་ཡང་མ་ཤི་བར་གསོན་པོ་ར་གླིང་འདི་ཚུ་གིས་བཟུང་སྦེ་ད་ཨ་ནི་སྦེ་འབག་འོང་པ་ཅིན་ཏེ་སྟབས་མི་བདེ་ནི་མས། སྟབས་མ་བདེཝ་ཆགས་ནི་མས། དེ་འོ་འདི་ཨིན་ཅི་མིན་ཅི་ར་ཏེ་བྱ་ཅིག་བཀལ་དཔ་དྲག་པས་ཟེར་ཞིནམ་ད་རུང་ཏེ་ཨ་ཁུ་ཁྲོ་ཐུང་འདི་གིས་བསམ་པ་ངན་པ་ཅིག་ད་ཨ་ནི་སྦེ་མནོ་བསམ་བཏང་མི་ཤུལ་དེ་ལས་ཁོ་དེ་ཚུ་ཕྱི་རུ་ད་རུང་ག་གིས་མ་ཤེས་པར་གླིང་གི་སྒར་ནང་ལས་ཧོར་གྱི་སྒར་གྱི་འདི་མདའ་ཟངས་ཀྱི་ལྟོང་འབད་མི་ཅིག་ཡོད་ཟེར་མས། ད་ཨ་ནི་ཁ་ལུ་དེ་ལས་ཏེ་ཡི་གུ་བྲིས་སྦེ་འབད་ཞིནམ་ཏེ་མདའ་འདི་ཁ་ལུ་ཡི་གུ་བྲིས་སྦེ་འབད་ཞིནམ་ཤོག་གུ་ཁར་ཡི་གུ་བྲིས་ཏེ་མདའ་འདི་ཁར་བཏགས་སྦེ་ཏེ་ཧོར་གྱི་སྒར་ནང་ལུ་ཏེ་མདའ་འདི་རྐྱབ་བཏང་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཡི་གུ་འདི་ག་དེ་སྦེ་བྲིས་ནུག་ཟེར་བ་ཅིན་ཧོར་གྱི་མི་དོན་ཧིང་མེདཔ་ཟེར་སླབ་དོ་བཟུམ་སྦེ་མས། ང་བཅས་བཟུམ་ཅིག་འབད་བ་ཅིན་མནོ་བསམ་བཏང་ནི་མེདཔ་རྒྱ་ཕུབ་མ་མཐོངམ་ཆོས་ལུ་ཐམ་ཐང་གང་ཨ་ནི་ཡོད་མི་ཆ་ཁྱབ་ནཱ་ཉན་ད་ཟེར། ཁྱེད་ཆ་ཁྱབ་ང་ར་འདྲཝ་ཨིན་ར་འདྲཝ་སྦེ་ད་ཨ་ནི་བཟུམ་གྱི་དེ་ལས་ཏེ་གདོང་འདིར་བལྟ་སྟེ་མ་གཏོགས་ཅིག་ལུ་རྒྱབ་ཁ་ལུ་བལྟ་ནི་གི་སྲོལ་ཟེར་མི་འདི་རྩ་དང་སྤུ་ལས་ར་མིན་འདུག་ཟེར་ལོ་རྒྱུས་མས་ལགས། ང་བཅས་ར་མི་ཆོས་ལུ་འབད་རུང་མི་དོན་ཧིང་མེདཔ་འབད་རུང་ཨ་ནི་སྦེ་འབད་འོང་ཟེར་མས་གོ་ལགས། ད་ནངས་པ་ཉིམ་ཤརཝ་ད་སྟབས་གཅིག་སྦེ་དུས་ལྷན་ཅིག་ཏུ་གླིང་གི་དཔའ་བརྟུལ་གྱི་གྲལ་ཁ་ལས་དཔའ་བརྟུལ་དྲག་ཤོས་དཔའ་བརྟུལ་བརྒྱད་ཧོར་གྱི་སྒར་ནང་ལུ་འགྱོ་ནི་འབད་དོ་ཟེར། ཁྱོད་ར་ཕར་སྡོད་སྨ་རེ་ཟེར་གུར་དཀར་རྒྱལཔོ་འདི་ལུ་ཨ་ནི་གླིང་གི་དཔའ་བརྟུལ་བརྒྱད་ཧོར་གུར་དཀར་རྒྱལ་པོའི་གི་གསུང་ཉན། ཧོར་གུར་དཀར་རྒྱལཔོ་དང་ཞལ་མཇལ། ཨ་ནི་སྦེ་འགྱོ་ནི་འབད་དེ་སྨ་རེ་ཟེར། ནངས་པ་ཨ་ནི་ཧོར་གུར་དཀར་རྒྱལཔོ་ཁྱོད་ཀྱི་གསུང་ཉན་ཁྱོད་ཀྱི་ཞལ་མཇལ་ནི་གི་དོན་དུ་ལུ་ཕྱག་རྗེས་འདི་མདའ་མདུང་དེ་ལས་ཏེ་མཚོན་ཆ་འདྲ་མ་འདྲ་ཨ་ནི་སྦེ་འབག་སྟེ་གི་སྦེ་ཁྱོད་ཀྱི་ཕྱག་དབང་བཅར་བར་འགྱོ་ནི་འབད་དེ་ཟེར། དེ་ལས་སྦེ་ཐག་ཉེ་བ་ཅིན་ཁྱོད་མ་ཤི་བར་ར་རོགས་ཀྱིས་གསོན་པོ་སྦེ་འཕྲུལ་གྱི་ཞགས་པ་གིས་སྦེ་བཟུང་ཞིནམ་ལས་ཨ་ནི་ཁྱོད་ཀྱི་སུ་ལེན་འདི་འཕྲུལ་གྱི་ཞགསཔ་འདི་ཚུ་ད་ཨ་ནི་སྦེ་བཏང་ཞིནམ་ལས་བཟུང་ནི་གི་ལོ་རྒྱུས་འདུག་སྨ་རེ་ཟེར། བཟུང་འབག་འོང་ཞིནམ་ལས་ཁྱོད་ནཱ་གླིང་གི་ལུ་བཞག་སྦེ་དེ་ལས་ཏེ་སྦ་སྦེ་ཏེ་བཞག་སྦེ་ཁྱོད་དེ་ལས་ཏེ་ཤི་མི་རོགས་མི་ཅིག་རོགས་ཀྱིས་བཟོ་ནི་གི་ཕྱག་བཞེས་ཨ་ནི་སྦེ་བཀྲམ་དེས་སྨ་རེ་ཟེར། ཏེ་རྒྱལ་པོ་ཁྱི་ཁ་ར་ཐོན་ཟེར། ཨ་ནི་སྦེ་ཁྱོད་ཟེར་སླབ་མས་ལགས། ཁྱོད་ར་ད་འབདན་ནམ་མཁའ་འཕུར་ནི་ཡོད་རུང་འཕུར་དགོ་པས་ཟེར། བར་སྣང་གི་ཁམས་ལུ་ལྡིང་ནི་ཡོད་རུང་ལྡིང་དགོ་པས་སྨ་རེ་ཟེར། དེ་ལས་ཏེ་ བྲག་གི་སྦུག་ལུ་རྒྱ་མཚོ་གི་གཏིང་ལུ་ག་ཏེ་ལས་ཕར་ཡིབ་སྡོད་ཅི་ཡོད་རུང་ད་འབདན་ཁྱོད་ར་ཨ་ནི་སྦེ་འབད་དགོ་པས་སྨ་རེ་ཟེར། ག་ནི་མི་ག་འགྱོ་ཚུགས་ཚུགསཔ་ག་ཐར་ཚུགས་ཚུགསཔ་ཐར་གྱི་ཨ་ནི་གི་ཐབས་ཤེས་མ་འགྲིག་པ་ཅིན་ཁྱོད་ཉིནམ་ནངས་པ་འདི་ཁྱོད་རོགས་ཀྱི་ཐད་རི་བ་རི་ར་ཁྱོད་འཆི་བདག་གཤིན་རྗེ་གི་ཁྲམ་ལུ་བཏང་ར་བཏང་ནི་མས་སྨ་རེ་ཟེར། འཆི་བདག་གཤིན་རྗེ་གི་ཁ་ནང་ལུ་ཁྱོད་བཏང་ར་བཏང་ནི་མས་ཟེར། ཁྱེད་ར་ཆ་ཁྱབ་ཀྱིས་སེམས་ཁར་བཞག་ཟེར། ཨ་ནི་སྦེ་ཡི་གུ་འདི་བྲིས་སྦེ་མདའ་འདི་ཁར་བཏགས་སྦེ་ཨ་ཁུ་ཁྲོ་ཐུང་འདི་གིས་ཕྱི་རུ་ག་གིས་མ་ཤེས་པར་དོ་རུང་མདའ་འདི་ནཱ་ལས་ཕར་བཏངམ་ད་ལུ་ཏེ་མདའ་འདི་དོ་རུང་ཧོར་གྱི་ཤན་པ་བ་དུར་ཁྱུང་ལ་སྨུག་པོ་ཟེར་མི་འདི་གི་གུར་འདི་གི་གདོང་ཁ་ལུ་དེ་ལས་མདའ་འདི་གིས་ཀྲིག་ཀྲི་ཨ་ནི་ཁ་ལུ་བབས་ཅི་ཟེར་མས། ཏེ་བ་དུར་ཁྱུང་ལ་སྨུག་པོ་འདི་ག་ཅི་ཟེར་མི་འདི་ཨིན་ན་ཟེར་ཐུགས་བལྟཝ་ད་འབད་བ་ཅིན་ཏེ་ཨ་ནི་མདའ་འདི་ཁ་ལུ་ཡི་གུ་འདུག་ཟེར་མས། ཏེ་ག་ཅི་ཟེར་མི་འདི་ཨིན་ན་མནོ་ཡི་གུ་འདི་ཏེ་ཕྲང་ཕྲང་ས་ར་ཁ་ར་མ་འབད་བར་ཏེ་ཧོར་གུར་དཀར་རྒྱལ་པོའི་གི་སྐུ་མདུན་ལུ་ཏེ་དེ་སྦེ་ཕུལ་ཡི་ཟེར་ཨིན་པས་ལགས་ཡི་གུ་འདི། ཡི་གུ་འདི་ལྷག་སྦེ་ཏེ་དོན་དག་འདི་ག་ཅི་སྨོ་ཟེརཝ་ད་ལུ་ཨ་ནི་སྦེ་འདུག་ཟེར་སླབ་ད་ལུ་ད་དེ་ལས་ཏེ་བ་དུར་ཁྱུང་ལ་སྨུག་པོ་འདི་གིས་ཧ་གོ་ཞིནམ་ལས་དེ་ལས་ཏེ་དེ་ཁྱོད་ར་ད་ཕྱི་རུ་ར་འགྱོ་འགྱོ་བ་ཅིན་དྲག་ནི་འདྲས་མེན་ན་ཟེར། ཏེ་ཨ་ནི་སྦེ་དེ་ལས་ཏེ་དེ་ཁྱོད་ལས་ར་ཏེ་ང་བཅས་ར་བཟུམ་ཅིག་འབད་བ་ཅིན་འཛོམས་དགོ་པའི་མི་འདི་ཚུ་དམག་དཔོན་དང་དཔའ་ཐུལ་མེན་དཔའ་ཐུལ་མེན་པར་བ་དུར་ཤན་པ་འདི་ཚུ་འབོ། ག་དེ་སྦེ་དྲག་གུ་དེ་སྦེ་དྲག་ལོ་ཟེར་མི་གི་བསྟུན་གྲོས་རྐྱབ་ད་ལུ་ལ་ལུ་ཅིག་གིས་ས་གི་དོང་བརྐོ་ས་གི་འོག་ལུ་འཛུལ་ཏེ་གི་སྦེ་ཡིབ་སྡོད་དགོ་མི་འདི་ཚུ་ཨ་ནི་སྦེ་སྡོད་པ་ཅིན་དྲག་ལོ། ལ་ལུ་ཅིག་གིས་བྱོག་འགྱོ་བ་ཅིན་དྲག་ལོ་ཟེར་ཕུ་ཡར་ལོ་རྡོ་མར་ལོ་ཟེར་ཏེ་བསྟུན་གྲོས་ཨ་ནི་སྦེ་རྐྱབ། ཨ་ནི་སྦེ་སྡོད་ད་ལུ་ཁོང་ར་ཆ་ཁྱབ་ཞལ་འཆམ་མ་ཚུགས་ཟེར་ཨིན་པས་ལགས། དོ་རུང་དེ་གི་སྐབས་ལུ་ཤན་པ་རྨེ་རུ་རྩེ་འདི་གིས་ཏེ་དེ་སྦེ་སླབ་ཅི་ཟེར་ཨིན་པས། ཨ་སྐྱོན་མེད་ཟེར། བྱོག་བྱོག་སྟེ་གི་སྦེ་ག་ཏེ་ལས་ཐར་ནི་ཟེར། ག་ཏེ་བྱོག་འགྱོ་རུང་ར་འཆི་བདག་གཤིན་རྗེ་གི་ཁ་ནང་ལས་ཐར་ཚུགས་མི་གི་ས་གོ་ཅིག་ག་ཏེ་མེད། ག་ཏེ་འགྱོ་རུང་རང་གི་བྱ་བ་སྤྱོད་ལམ་འདི་ནི་རང་གི་ཚེ་དང་སྲོག་ལུ་ཐུག་པ་ཅིན་ཁམས་གསུམ་ནང་ལུ་འཆི་བདག་གཤིན་རྗེ་གི་ཁ་ནང་ལས་ཐར་ཚུགས་ག་ནི་མེད་ཨིན་ཟེར། ད་ནངས་པ་ཉིནམ་གཅིག་ག་ཅི་ལོ་གུར་དཀར་རྒྱལཔོ་ཁོ་ར་གཅིག་རྐྱངམ་གཅིག་ཡིབ་དགོ་པ་ཅིན་ཏེ་ཡིབ་སྡོད་སའི་གི་ས་གོ་འདི་ཏེ་སྟབས་བདེ་ཏོག་ཏོ་ཨིན་པས། དེ་ལས་ཁོ་མི་གཅིག་འདི་ཡིབ་ག་ཏེ་བཞག་རུང་བཏུབ་པས། ཏེ་ང་བཅས་ནཱ་སྡོད་ས་ཅིག་ནཱ་དོ་དགོཔ་མེད་ཨིན་ཟེར། ང་བཅས་ར་ཆ་ཁྱབ་འདི་བྱོག་འགྱོ་ངོ་ཡང་ཚ་ཡི་ཟེར། ཧོར་གྱི་བ་དུར་དང་ཤན་པ་ཨ་ནི་སྦེ་འབད་མ་ཚུགས་པར་བྱོག་ཡར་སོ་ལོ་ཟེར། ད་ཨ་ནི་སྦེ་སླབ་སྦེ་ད་དེ་ལས་ཏེ་དེ་སྦེ་ག་ར་རང་རང་སོ་སོ་གི་སྒར་ནང་ལོག་སོང་། ང་བཅས་དེ་ཚུན་ཚོད་འདྲོག་དགོཔ་མེད། དེ་ཚུན་ཚོད་རྣམ་རྟོག་ལང་དགོཔ་མེད་ཟེར་ཞིནམ་ད་དེ་ལས་ཏེ་གཞན་མི་འདི་ཚུ་ག་ར་ལོག་བཏང་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེ་ཚུ་ནུབ་མོ་ཏེ་བ་དུར་དང་ཤན་པ་དམག་གཞན་མི་སྤྱིར་བཏང་འདི་ཚུ་ག་ར་དང་ཉལ་ཚརཝ་ད་ལུ་དེ་ལས་ཏེ་ཤན་པ་རྨེ་རུ་རྩེ་གིས་ང་བཅས་ར་གི་གསང་བ་འདི་ཕྱི་ཁར་ཤོར་སོ་གི་དོགས་པའི་གི་ཚ་གྱང་ཨིན་པས། ཨ་ནི་འབད་ནི་འདི་གིས་ཤན་པ་རྨེ་རུ་རྩེ་གིས་ད་ཏེ་བ་དུར་ཐང་རྩེ་གཡུ་འབྲུག་ཟེར་མི་གཉིས་ཀྱིས་ཁོང་ར་གཉིས་ཀྱིས་སྦེ་འབད་ཞིནམ་དེ་ལས་ཏེ་དོང་ཅིག་བརྐོ་ག་གིས་མ་ཤེས་པར་དོང་འདི་སྦོམ་སྦེ་ཏེ་ཁོང་གནམ་མེད་ས་མེད་མི་སྟོབས་ཆེན་སྦེ་ནུས་ཤུགས་ཡོད་ནི་འདི་གིས་ཡུན་ཐེངས་ཅིག་འབད་ཚར་སོང་པས་ཏེ། ད་ཨ་ནི་འདི་གི་ནང་ལུ་དེ་ལས་ཏེ་རྒྱལཔོ་གུར་དཀར་རྒྱལཔོ་འདི་བཙུགས། དེ་ལས་ཁ་ལས་མར་ཡང་ག་ར་ཨ་ནི་སྦེ་བཀབ། ཏེ་དོང་གི་ནང་ན་ལུ་དེ་ལས་ཏེ་བཞེས་ནི་བཅའ་ནི་འཐུང་ནི་ག་ཅི་ཟ་ནི་འདི་ཚུ་ག་ར་བཙུགས། དེ་ལས་དེ་ནང་ལུ་དེ་ལས་ཏེ་མེ་ལྕེ་བཙུགས་སྦེ་འབད་ཞིནམ་དེ་ལས་ཏེ་དབུགས་བཏང་སའི་གི་ཏེ་ས་གོ་ཆུང་ཀུ་ཅིག་བཞག། དེ་ལས་ཏེ་དེ་གི་ཨ་ནི་གི་སྦོ་ལོགས་ཁ་ལུ་ཏེ་ཧོར་གྱི་རོ་ཁྱི་ཡོད་ཟེར་མས། ཧོར་ཁྱི་རྔམ་པ་འབྲུག་སྒྲ་ཟེར་རོ་ཁྱི་སྦོམ་རོ་ཁྱི་ཏེ་དམག་ནང་ལུ་འབད་རུང་ག་ཅི་འབད་རུང་ཨ་ནི་དགོ་པས་མེན་ན། ཨ་ནི་འདི་ཚུ་རོ་ཁྱི་འདི་བཏགས་བཞག་སྦེ་ག་གིས་མ་ཤེས་པར་ཧོར་གུར་དཀར་རྒྱལཔོ་འདི་ཨ་ནི་ནང་ལུ་ཏེ་སྦ་བཞག་ཅི་ཟེར་ཨིན་པས་ལགས། ད་དེ་ལས་ཏེ་ནམ་ནམ་ད་ལུ་ཏེ་དེ་ནི་གི་ནངས་པ་དེ་ལས་ཏེ་ང་བཅས་ར་དཔོན་འདི་ཨིན་རུང་དམག་དཔོན་འདི་ཚུ་ཏེ་ཉིན་རེ་བཞིན་དུ་ཏེ་རྒྱལ་པོའི་གི་སྐུ་མདུན་བཅར་དགོ་དོ་མས། ཏེ་སྐུ་ཁམས་བདེ་ཏོག་ཏོ་སྦེ་བཞུགས་ཡི་ག་ཟེར། དེ་ལས་ཏེ་ད་རིས་ཀྱི་ཇོ་ཁོ་ག་ཅི་ཡོད་ག་ད་རིས་ཀྱི་ལཱ་ག་ཅི་ཡོད་ག་ཟེར་གྱི་དོན་དག་ལུ་ད་ཨ་ནི་སྦེ་བཅར་དགོ་ནི་འདི་གིས་དྲོ་པ་ནམ་ནམ་ད་ཏེ་དང་པ་ར་ཏེ་དེ་ལས་ཏེ་གུར་ནག་རྒྱལཔོ་འདི་དེ་ལས་ཏེ་སྟོབས་ཆེན་གླང་པོར་གྲགས་པ་ལ་སོགས་པའི་གི་དེ་ལས་ཏེ་གཙོས་པའི་གི་ཧོར་གྱི་དོ་རུང་བ་དུར་དང་ཤན་པ་འདི་ཚུ་ཏེ་དྲག་དྲགས་འདི་ཚུ་གུར་དཀར་རྒྱལ་པོའི་གི་སྐུ་མདུན་ལུ་བཅར་འོངམ་ད་ལུ་ཏེ་ཤན་པ་རྨེ་རུ་རྩེ་གིས་སླབ་ཡི་ཟེར་མས་པ། ད་ད་རིས་ཁྱོད་ར་ཆ་ཁྱབ་གྲ་སྒྲིག་འབད་ཟེར། གུར་དཀར་རྒྱལ་པོའི་གི་སྐོར་ལས་ཚ་གྱང་ལང་དགོཔ་མེད་ཟེར། གུར་དཀར་རྒྱལཔོ་འདི་ད་ས་དྲོ་པ་ནམ་མ་ནམ་ལས་ར་ལྷ་གནམ་ཐེལ་དཀར་པོ་ཟེར་ཁོང་ར་གི་ལྷ་ཨིན་མས་མེན་ན་སྨོ་ལགས། ཨ་ནི་ལྷ་གནམ་ཐེལ་དཀར་པོ་འདི་གིས་བར་སྣང་ཁམས་ལུ་གདན་དྲངས་ཏེ་གི་སྦེ་ ཏེ་འཁྱིད་ཡར་སོ་ཡི་ཟེར། ཧོར་གུར་དཀར་གྱི་ནང་ལུ་མེད་ཟེར། ད་ཉིནམ་ད་རིས་ལུ་འདི་ཏེ་ག་དང་ག་མ་ཚད་གླིང་གེ་སར་རྒྱལཔོ་ར་བྱོན་རུང་ར་དགུང་དང་སྤྲིན་གྱི་མཚམས་ལུ་བཞུགས་ཡོད། དེ་མ་གཏོགས་ཅིག་ལུ་གཞན་གེ་སར་རྒྱལཔོ་གིས་འཚོལ་རུང་ད་རིས་ག་ཅི་ལོ་གུར་དཀར་རྒྱལཔོ་འདི་རྩ་དང་སྤུ་ལས་ར་འཚོལ་ར་མི་ཐོབ་ཟེར། ད་ཉིནམ་ནངས་པ་ལས་འགོ་བཙུགས་ཏེ་གི་སྦེ་ད་ག་དེ་སྦེ་འབདཝ་དྲག་ག་གུ་དེ་སྦེ་འབདཝ་དྲག་ག་འདི་ང་བཅས་ར་ཆ་ཁྱབ་དེ་ལས་ཏེ་ཐབས་ཤེས་ཅིག་སྟོན་ཏེ་གི་སྦེ་ཏེ་དྲག་ནི་མས་ཟེར། ད་ཡང་ཅིན་ད་དཔོན་གུར་དཀར་རྒྱལཔོ་གིས་གཙོས་པའི་གི་དེ་ལས་ཏེ་བློན་པོ་དང་དེ་ལས་ཏེ་ཤན་པ་ལྔ་དྲུག་ཅིག་ཧེ་མ་ལུ་བྱོག་མ་བྱོག་ཅིག་བཟུམ་ཅིག་འབད་བ་ཅིན་ད་ནཱ་ལས་ཕར་ད་ལམ་མི་ཐོབ་ནི་འདི་གཏན་གཏན་ཨིན་སྨ་རེ་ཟེར། ལམ་འདི་བཀག་ཐེ་རི་བ་རི་གླིང་གིས་བཀག་ར་བཀག་འོང་ཟེར། ཏེ་ལམ་གླིང་བཀག་པའི་སྒང་ལས་ཏེ་ཧོར་ལུ་ལཱ་ཁག་རྐྱབ་ནི་མས། ཡར་ལས་མར་ད་ཏེ་མི་བཏང་མ་བཏུབ་པ་ཅིན་དམག་ག་ནི་ནི་འབད་མི་ཚུགས་པས། དེ་ལས་དམག་གི་རྒྱགས་སྐལ་འདི་ཚུ་ཏེ་འབག་འོང་མི་ཚུགས་པས་སྨོ་ལགས། ད་ཨ་ནི་འབད་ནི་འདི་གིས་དཔོན་གུར་དཀར་རྒྱལཔོ་གིས་གཙོས་པའི་གི་དཔོན་དང་བློན་པོ་དག་པ་ཅིག་ད་ལྟོ་ལས་ཁོང་གིས་འཆར་གཞི་དང་འགྱོ་འགོ་ཚུ་མ་བརྩམས་ལས་ར་ཏེ་ཧེ་མ་ཨ་ནི་སྦེ་འགྱོ་བཏང་ད་པ་ཅིན་ཏེ་དྲག་ནི་འོང་ཟེར། ད་ཨ་ནི་སྦེ་ཏེ་ད་རིས་ཕྱི་རུ་ནུབ་མོ་ལས་ར་ད་ཨ་ནི་སྦེ་བྱོན་བཅུག་པ་ཅིན་ཏེ་དགའ་ནི་མས་ཟེར་ཨ་ནི་སྦེ་སླབ་ད་ལུ་ཏེ་དེ་སྦེ་ཨིན་པས་ཟེར་ཞུ། ག་ར་དེ་ཁར་ལུ་ཡིད་ཆེས་ཏེ་གི་སྦེ་དེ་ལས་ཏེ་གྲོས་ཆོད་འདི་ད་ཨ་ནི་སྦེ་དེ་ལས་ཏེ་བཏོན་བཞག་ཡི་ཟེར་ཨིན་པས་ལགས། ད་ཁོང་ར་ཆ་ཁྱབ་སྦེ་བློ་བདེ་སྟེ་གི་སྦེ་ད་ཨ་ནི་སྦེ་སྡོད་ཅི་ཟེར། ད་ཨ་ནི་ད་ལྷ་གནམ་ཐེལ་དཀར་པོ་ལུ་ག་ཅི་ལོ་ཟེར་མི་ཚུ་ཏེ་བདུད་ཀྱི་ལྷ་སྲིན་ལ་སོགས་ཅིག་རུང་ར་བོན་གྱི་ལྷ་ཨིན་མས། ད་ངོ་མ་ད་ར་བོན་ཨིན་པས། ད་ཨ་ནི་སྦེ་ཏེ་ནི་གི་ནངས་པ་ད་ཉིམ་ཤརཝ་ད་ལུ་ཤརཝ་ཅིག་ཏེ་གླིང་གི་སྒར་ནང་ལས་གླིང་གི་དཔའ་བརྟུལ་དེ་ལས་རྒྱ་ཚ་ཞལ་དཀར་ཁོ་ར་གིས་གཅིག། དེ་ལས་དོ་རུང་དཔོན་ཉི་འབུམ་དར་ཡག་ཟེར་མི་འདི་གིས་གཉིས། དེ་ལས་ཆོས་ལུ་དར་འཕེན་ཟེར་མི་འདི་གིས་གསུམ། ཨ་ནི་ཁོང་གསུམ་ཡང་གླིང་གི་རྒྱལཔོ་ར་ཨིན་མས་སྨོ། གླིང་གི་དེ་ལས་ཏེ་རྒྱལ་པོའི་གི་རིགས་ར་ཨིན་པས། ད་དེ་ལས་ཏེ་གླིང་གི་དཔའ་བརྟུལ་གླིང་གི་བློན་པོ་ཟེར་སླབ་རུང་བཏུབ་པས། ཏེ་དཔའ་བོ་སེང་སྟག་ཨ་དོམ་ཟེར་ཨ་ནི་འདི་ཚུ་ཏེ་མི་འདི་ཚུ་དཔའ་བོ་ལུ་ང་བཅས་ར་བཟུམ་ཅིག་འབད་བ་ཅིན་ཚ་ཁ་ཚུད་པ་ལུ་རྒྱ་ཕོ་མཐོང་དྲགས་ཨིན་པས། ཨ་ནི་འདི་ཚུ་ལུ་དེ་ལས་ཏེ་འདན་མ་བྱང་ཁྲ་ཟེར་མི་ཁོ་འདི་བློན་ཆེན་ར་ཨིན་པས། ད་དེ་ལས་ཨ་ཁུ་སྤྱི་དཔོན་ཁོ་ར་ཁྲི་དཔོན་སྤྱི་དཔོན་རོང་ཚ་ཁྲ་རྒན་ཟེར། དེ་ལས་དོ་རུང་གླིང་གི་དཔའ་བརྟུལ་གྱི་གྲལ་ཁ་ལས་ཡོད་ན་མེད་ན་གནམ་མེད་ས་མེད་སྟོབས་ཤུགས་ཁྱི་མགོ་ཡོད་མི་གི་ཡེ་ཤེས་མགོན་པོའི་གི་སྤྲུལ་པ་ཨིན་ཟེར་སླབ་པས། ཆོས་སྐྱོང་བེར་ནག་ཟེར། དགའ་ལྡན་ཆོས་སྐྱོང་བེར་ནག་ཟེར། ཏེ་ཉ་ཚ་ཨ་བརྟན་ཟེར་ཨ་ཁུ་ཁྲོ་ཐུང་གི་སྲས་ཨིན། ད་ཁོ་ར་ཁོ་ཡང་གླིང་གི་དཔོན་གྱི་གྲངས་སུ་ཨིན། ཏེ་ཨིན་རུང་དཔོན་འབད་རུང་ཡང་དཔོན་གྱི་ཐོབ་ཐང་ནང་མེན་པར་ཏེ་མར་སྤྱིར་བཏང་གི་དམག་མི་གི་ནང་བཟུམ་སྦེ་དམག་མི་གི་གྲལ་ཁ་ལས་ཏེ་དམག་མི་གི་ང་བཅས་ར་འབད་བ་ཅིན་ཡང་དམག་དཔོན་གྱི་ལུ་ལྷོད་མི་ཨ་ནི་འདི་ཚུ་ཨིན་པས། ད་ཨ་ནི་ཁོང་བརྒྱད་རང་རང་སོ་གི་ཆིབས་ཁར་ཆིབས། དེ་ལས་ཏེ་ཁྲབ་དང་འཁོར་གསུམ་འདི་ཚུ་བཏགས། ཏེ་མཚོན་ཆ་གི་གྲལ་ཁ་ལས་མཚོན་ཆ་གྱི་ཅུ་འདི་རྐྱངམ་ཅིག་བཏགས་སྦེ་གཞན་ཨ་རྟག་དམག་ནང་འགྱོ་ནི་གི་མཚོན་ཆ་གཞན་འདི་རྩ་དང་སྤུ་ལས་ར་མ་བཏགས་ཟེར་མས། ཏེ་གློ་བར་བཏགས་པའི་གྱི་ཅུ་འདི་ཕོ་སྐྱེས་འབད་ནི་འདི་གིས་དང་ཕུ་བཟུམ་སྦེ་ང་བཅས་ར་དང་ཕུ་འབད་བ་ཅིན་ཕོ་སྐྱེས་འདི་ཚུ་གིས་དམག་རྐྱབ་ནི་མེད་རུང་ཏེ་གློ་བ་ལུ་ལ་ལུ་གིས་དཔའ་རྟགས་བཏགས་མི་སྨོ་ལགས། འབད་ཐུམ་ཟེར། ལ་ལུ་གིས་ཧོནམ་ད་ལུ་འགྲོ་བཟུམ་བཙུགསཔ་ཨིན་པས། ད་ཨ་ནི་འབད་ནི་འདི་གིས་ཏེ་དེ་ཚེ་ད་ཨ་ནི་གི་གཞན་མ་བཏགས་པར་མགུ་ཏོ་ཁ་གི་དེ་ལས་ཏེ་ལྕགས་མོ་དང་འདི་ཚུ་བཙུགས། སྐེད་པ་ལུ་གྱི་ཅུ་འདི་བཏགས་སྦེ་མ་གཏོགས་ཅིག་ལུ་གཞན་ག་ནི་ཡང་མ་འགྱོ་ཟེར་མས། ད་དེ་ལས་ཏེ་ཕྱག་ལུ་གླིང་གི་ཏེ་ཞགསཔ་འདི་ཡོད་ན་མེད་ན་གནམ་མེད་ས་མེད་སྒྲིང་སྒྲི་ང་བཅས་ར་གི་ལྷ་དང་ཀླུ་ཨ་ནི་ཚུ་གི་དངོས་གྲུབ་གནང་ནི་བཟུམ་མའི་གི་ཞགསཔ་འདུག་པ་ལགས། མི་བཟུང་ནི་གི། ད་ཨ་ནི་འབདཝ་ད་ལུ་ཞགསཔ་དེ་ལས་འོད་ལྡན་དཀར་པོ་ཟེར་མི་འདི་ལྷ་ཡི་ཞགསཔ། གཉན་གྱི་ཞགསཔ་འདི་བཙན་སེར་པོ་དགུ་སྒྲིལ་ཟེར་མི་འདི། དེ་ལས་ཏེ་ཀླུ་གི་ཞགསཔ་ཆུ་ཤ་རིང་མོ་ཟེར་ཨ་ནི་གསུམ་འདི་དེ་ལས་ཏེ་ད་ཁོང་ར་དཔོན་དེ་ལས་ཏེ་ག་ཅི་ལོ་རྒྱ་ཚ་ཞལ་དཀར་འདི་གིས་ལྷ་ཡི་ཞགསཔ་འོད་ལྡན་དཀར་པོ་ཟེར་མི་འདི་གིས་བསྣམས། དེ་ལས་ཏེ་ག་ཅི་ལོ་དར་འཕེན་དུག་གི་སྡོང་པོ་འདི་གིས་དེ་ལས་ཏེ་བཙན་གྱི་ཞགསཔ་དེ་ལས་ཏེ་སེར་དགུ། ད་གླིང་གི་དཔའ་བརྟུལ་དཔའ་བོ་སེང་སྟག་ཨ་དོམ་འདི་གིས་དེ་ལས་ཏེ་ཀླུ་ཡི་གི་ཆུ་ཞགས་ཀླུ་ཡི་གི་ཞགསཔ་དེ་ལས་ཆུ་གླིང་རིང་མོ་ཟེར་མི་འདི་ཨ་ནི་གསུམ་དེ་ལས་ཏེ་ཕྱག་ནང་ཕྱག་ལུ་བསྣམས་འབད་ཞིནམ་ཏེ་ཁོང་གླིང་གི་དཔའ་བརྟུལ་བརྒྱད་འདི་ནམ་མཁའ་ལུ་གློག་འཁྱུག་སྟེ་འཁྱུག་སྦེ་ཧོར་གྱི་སྒར་འགེམས་ཏེ་གི་སྦེ་སོང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཧོར་གྱི་སྒར་ནང་སྡོད་མི་འདི་ཚུ་ཟིང་ཟིང་ལོང་ལོང་སྦེ་དེ་ལས་ཏེ་ཧ་རི་ཧུ་རི་དང་ཏེ་ག་དེ་སྦེ་འབད་ནི་གུ་དེ་སྦེ་འབད་ནི་ལོ་ཟེར་གདོང་ལས་ད་ཨ་ནི་སྦེ་འབད་ནི་ལོ་འོ་ནི་སྦེ་རྐྱབ་ནི་ལོ་ཟེར་སྡོད་པའི་ནང་ལུ་དེ་ལས་ཏེ་གུར་ནག་ཟེར་མི་རྒྱལཔོ་འདི་དེ་ལས་ཏེ་སྟོབས་ཆེན་གླང་པོ་ཁྲ་བ་ཤན་པ་རྨེ་རུ་རྩེ་ཨ་ནི་འདི་ཚུ་རང་རང་སོ་སོ་གི་ས་གོ་ནང་ལུ་ཏེ་རང་རང་སོ་སོ་གི་གོ་ཁྲབ་དང་གོ་མཚོན་འདི་ཚུ་མ་བཏུབ་བཏུབ་སྦེ་བཏགས། ཡོད་ན་མེད་ན་འདི་ཚུ་བལྟ་སྦེ་ཏེ་རང་རང་སོ་སོ་གི་ས་གོ་ནང་ལས་སྒུག་སྡོད་ཅི་ཟེར་ཨིན་པས་ལགས། ད་སེང་ལྕམ་འབྲུག་མོ་འདི་ལོག་སྟེ་བཟུང་འབག་ཤེས་ཀྱི་འདུག། དེ་ལས་ཏེ་སེང་ལྕམ་འབྲུག་མོ་འདི་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཐབ་ཚང་བཟུམ་ཡོད་དོ་མས་ལགས། ཨ་ནི་འདི་ཚུ་གི་རྒྱབ་ཁ་ལུ་ཡིབ་སྟེ་གི་སྦེ་དེ་ལས་ཏེ་རྩ་དང་སྤུ་ལས་ར་སྐད་རྐྱབ་རུང་མ་གོ་བར་བཟོ་ཡ་མ་པ་ལས་ར་ལོང་མ་བཅུག་པར་ཨ་ནི་སྦེ་ཡིབ་སྟེ་གི་སྦེ་དེ་ལས་ཏེ་སྦ་བཞག་ཅི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ཤན་པ་རྨེ་རུ་རྩེ་གིས་ཏེ་ཁོང་ཕར་ལས་མ་འོངམ་ཅིག་ཁར་ལུ་ཏེ་དམག་གི་བཀོད་ཁྱབ་འདི་ག་དེ་སྦེ་བཏང་ཡི་ཟེར་སླབ་པ་ཅིན་ཡ་ད་འབདན་ཧོར་གྱི་དམག་དང་དམག་དཔོན་ཆ་ཁྱབ་ནཱ་ཉན་ཟེར། ད་ད་རིས་བལྟཝ་ད་ལུ་འབད་བཞག་བལྟཝ་ད་ལུ་གླིང་གི་དཔའ་བརྟུལ་རྒྱལཔོ་འདི་འོང་ནི་འདི་ཧོར་གྱི་སྒར་ནང་ར་འོངམ་ཨིན་མས་ཟེར། དེ་འབདཝ་ད་ལུ་དམག་རྐྱབ་ནི་གི་གྲ་སྒྲིག་ག་ནི་མདའ་དང་མཚོན་ཆ་འདི་ཚུ་ག་ནི་སྤྲིན་དཀར་ལ་སོགས་པ་ག་ནི་འབག་འོང་སྟེ་མིན་འདུག་ཟེར། ད་ཨ་ནི་སྦེ་བལྟ་བ་ཅིན་ད་རིས་ཁོང་གིས་ཧོར་གྱི་སྒར་ནང་ལུ་དམག་རྐྱབ་རྐྱབ་ར་འདྲཝ་ཅིག་མིན་འདུག་ཟེར། ད་གཞན་ཁྱད་མེད་ཟེར། གུར་དཀར་རྒྱལཔོ་འདི་ཁོང་གིས་ག་ཏེ་འཚོལ་རུང་འཚོལ་མི་ཐོབ། ལྷ་གནམ་ཐེལ་དཀར་པོ་གིས་བར་སྣང་སྟོང་མི་གི་དབྱིངས་ལུ་གདན་དྲངས་འཁྱིད་ཡར་སོ་ཡི་ཟེར། ཁྱེད་ཆ་ཁྱབ་ཚ་གྱང་མ་ལང་ཟེར། ད་ཕར་ལས་ཚུར་བལྟ་འོངམ་ད་ལུ་ཚུར་བལྟ་ག་ནི་མ་འབད་བ་ཅིན་ཕར་བལྟ་མ་པ་ལས་ལན་མ་རྐྱབ་ཟེར། དེ་འབདཝ་ད་ལུ་ཨམ་ཅོག་སྟེ་ཅོག་གདོང་ག་དེ་སྦེ་བཟང་འོང་རུང་རྒྱབ་ཤུགས་གོམ་ཏེ་གང་ར་མ་རྐྱབ་ཟེར། ག་དེམ་ཅིག་ཕྱག་དང་ཧུ་སྐད་རྐྱབ་སུབ་སུབ་རྐྱབ་ཟེར། གནམ་དང་ས་ཡང་སྤར་ས་ས་གི་སྐད་དང་འཇིགས་སྒྲ་འདི་ཚུ་དེ་ལས་ཏེ་སྟོན་དགོ་ཟེར། ཏེ་རང་ཚུགས་ཐུབ་སྦེ་འབད་ཟེར། མ་གཡོ་ཟེར། དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཕར་མ་བྱོག་ཚུར་མ་བྱོག་པར་རང་རང་སོ་སོ་གི་ས་གོ་རང་རང་སོ་སོ་གི་སྒྲིག་ཁྲིམས་བཟུང་སྟེ་སྦེ་ཀྲིག་ཀྲི་སྦེ་སྡོད་དགོ་ཟེར། ག་དེམ་ཅིག་སྦེ་གོམ་ཐེངས་གང་ར་རྒྱབ་ཤུགས་རྐྱབ་བྱོག་འགྱོ་བ་ཅིན་དེ་འོ་དེ་གླིང་གི་དཔའ་བརྟུལ་ཚུ་གི་ལག་པར་ཤི་སོང་པ་ཅིན་དྲག་འོང་། དེ་མེན་པར་ཨ་ནི་སྦེ་འོངམ་ད་ལུ་རྒྱབ་ཤུགས་རྐྱབ་བྱོག་འགྱོ་བ་ཅིན་ཁྱེད་ཀྱི་དོན་ཧིང་འདི་མ་ཤིཝ་ལས་ར་དོན་ཧིང་རྒྱབ་ལས་ཚར་གཅིག་འབད་གེ་ཟེར་སླབ་མས་ལགས། ཁྱེད་ཀྱི་དོན་ཧིང་འདི་མ་ཤིཝ་ལས་ར་ས་ཁར་བཏོན་ནི་ཨིན་སྨ་རེ་ཟེར། ཨ་ནི་ཧོར་གྱི་ཤན་པ་ཁོ་རའི་གི་ཏེ་དམིགས་བསལ་གྱི་ལྷ་ཅིག་འདུག་པ། ཅོག་ལ་ཚེ་ཚེ་དཔང་པོ་བཞག་སྟེ་གི་སྦེ་ང་ལཱ་འདི་ཨ་ནི་སྦེ་འབད་ནི་ཨིན་སྨ་རེ་ཟེར་ཤན་པ་རྨེ་རུ་རྩེ་འདི་གིས་ད་ཨ་ནི་སྦེ་སླབ་ཚརཝ་ད་དེ་ལས་ཏེ་དེ་ཅིག་གི་བར་ན་ལུ་ཧོར་གླིང་གི་དཔའ་བརྟུལ་རྒྱལཔོ་འདི་དེ་ལས་ཏེ་ཤ་དེ་ཡམ་བཏང་སྟེ་གི་སྦེ་ཏེ་ཧོར་གྱི་སྒར་གྱི་འོང་ཡི་ཟེར་མས། ཏེ་ཧོར་གྱི་སྒར་གྱི་འོངམ་ད་ལུ་རྩ་དང་སྤུ་ལས་ར་དེ་ལས་ཏེ་ཧོར་གྱི་མི་ལུ་དམག་མི་རྐྱབ་མི་སྲིད་པས་ཟེར་མས། ཕྲང་ཕྲང་ས་ར་གུར་དཀར་རྒྱལ་པོའི་གི་དེ་ལས་ཏེ་གི་གུར་དེ་ལས་ཏེ་སྟོང་ཤམ་སེར་པོ་ཟེར་མི་འདི་ཨ་ནི་གི་ཏེ་འགྱོ་ཡར་སོ་ཡི་ཟེར་མས། ད་ཨ་ནི་ནང་འགྱོ་འགྱོཝ་ད་ལུ་ཏེ་དང་པ་ར་གུར་འདི་ཁོང་རྒྱལཔོ་འདི་རུབ་སྟེ་གི་སྦེ་གུར་འདི་དེ་ལས་ཏེ་ས་ཁ་ལུ་བརྡབ་ག་ར་འབད་ད་ཡི་ཟེར་མས། ཏེ་དེ་ལུ་གུར་དཀར་རྒྱལཔོ་འདི་མིན་འདུག་ཟེར་མས། གུར་དཀར་རྒྱལཔོ་འདི་མེདཔ་ད་ལུ་ཨ་ནི་གུར་དཀར་རྒྱལ་པོའི་གི་བཞུགས་སའི་གི་ཁྲི་འདི་དེ་ལས་ཏེ་གསེར་ཁྲི་རྔམ་ཆེན་ཟེར་མི་འདི་ཏེ་ཙིགཔ་ཟ་མི་རིགས་ཀྱི་གི་ཧོ་རེ་རྐྱབ་སྟེ་གི་སྦེ་ཏེ་ཁྲི་འདི་ད་ཨ་ནི་སྦེ་བསྡད་དགོ་དེ་ཨིན་ཟེར་ཨིན་པས་ལགས། ད་གུར་དཀར་རྒྱལཔོ་འདི་དེ་ནང་ལུ་མེདཔ་ཨིནམ་ཧ་གོ་ཞིནམ་ལས་དེ་ལས་ལོག་ག་ཏེ་འཚོལ་རུང་ར་དེ་ལས་ཏེ་གུར་དཀར་རྒྱལཔོ་འདི་རྩ་དང་སྤུ་ལས་ར་དེ་ལས་འཚོལ་མ་ཐོབ་ཟེར་ཨིན་པས་ལགས། ད་དེ་ལས་ཏེ་ག་འཚོལ་ཕར་འགྱོ་ཚུར་འགྱོ་བལྟཝ་ད་འབད་བ་ཅིན་ད་དོ་རུང་སྒར་གྱི་སྦུག་ལུ་ར་ད་ཨ་ནི་ཧོར་གྱི་བླ་མ་དེ་ལས་ཏེ་ཁོ་བོན་པོ་ཨིན་པས། ཏེ་བོན་པོ་གི་བླ་མ་ད་ཨ་ནི་བླམ་ཅིག་ཡོདཔ་སྨོ་ཤིག་ལགས། ཡ་མི་གུ་རུ་ཟེར་མི་ཅིག། ཨ་ནི་ཁོ་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་མཐུ་རྐྱབ་ནི་གི་བཟུམ་སྦེ་དེ་གི་རྟེན་ད་ཨ་ནི་ཅིག་བཙུགས་ནི་ཡོད་དོ་མས། ང་བཅས་བཟུམ་ཅིག་མགོན་ཁང་བཟུམ་དེ་ལས་ང་བཅས་ར་བཟུམ་ཅིག་འབད་བ་ཅིན་ཏེ་མགོན་ཁང་གི་ནང་ན་ལུ་བཀའ་ཁྲབ་བཟོ་དོ་བཟུམ་སྦེ་ཨ་ནི་གནགཔོ་ཅིག་བཟོ་སྦེ་འབད་ཞིནམ་ད་ཨ་ནི་ནང་ལུ་ཏེ་ཕྱི་ཁ་ལས་ཁུ་བའི་གནགཔོ་ཅིག་སྤུབས། ནང་ན་ལུ་ཡང་ཨ་ནི་བཟུམ་གནགཔོ་ཅིག་གིས་སྦེ་བཟོ་སྦེ་འབད་ཞིནམ་ད་ཨ་ནི་ནང་ལུ་ཏེ་ཐེའུ་རང་དཀར་ནག་ཁྲ་གསུམ་ལུ་དེ་ལས་ཏེ་གཏོརམ་བཏང་མི་ག་ར་འདུག་ཟེར་ཨིན་པས་ལགས། བོན་གྱི་ལྷ། ཨ་ནི་བོན་གྱི་ལྷ་ཐེའུ་རང་དཀར་ནག་ཁྲ་གསུམ་ལུ་གཏོརམ་འདི་བཏང་མི་ག་ར་འདུག་ཟེར་མས། ད་དཔའ་བརྟུལ་འདི་ཚུ་གིས་ད་ཨ་ནི་ནང་ལས་མ་འདྲཝ་ཅིག་འདུག་ཟེར། དེ་ལས་ཏེ་ཕར་འགྱོཝ་ད་འབད་བ་ཅིན་ཁོ་ཨིན་མས་ཟེར་མས་པ་ད་མ་ར། ད་ཨ་ནི་གུར་འདི་ག་ར་གུར་འདི་གཏུབ། གུར་འདི་ས་ཁར་བརྡབ་སྟེ་གི་སྦེ་ནང་ན་འགྱོཝ་ད་ལུ་ཨ་ནི་རྟེན་འདི་ཚུ་འདུག་ཟེར་མས། ད་ཨ་ནི་དགའ་ལྡན་ཆོས་སྐྱོང་བེར་ནག་གི་དང་པ་ར་ཨ་ནི་གི་ཏེ་ང་བཅས་ར་བཟུམ་ཅིག་འབད་བ་ཅིན་རྟེན་འདི་བཀའ་ཁྲབ་བཟུམ་འདི་ཏེ་ཡུལ་སྐོར་འདི་ཏོག་གི་ཆུ་འདི་རྐྱབ་ཞིནམ་ཏེ་མར་རྟེན་འདི་ས་ཁར་བརྡབ་བཏང་ད་ཡི་ཟེར་མས། གཏུབ་བཏང་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་གུར་འདི་རིམ་པ་བཞིན་དུ་གཤགས་ཏེ་གི་སྦེ་ནང་ན་འགྱོཝ་ད་འབད་བ་ཅིན་ཨ་ནི་ཧོར་གྱི་བླ་མ་གུ་རུ་ཟེར་མི་འདི་ཏེ་བོན་གྱི་བླམ་འདི་ཨ་ནཱ་ལུ་དམར་ཧྲེ་ཧྲེ་སྦེ་རྡོ་རིལ་རིལ་སྦེ་ཏེ་ཨ་ནི་སྦེ་དམར་ཚེ་ཚེ་སྦེ་སྡོད་ནུག་ཟེར་ཨིན་པས་ལགས། ད་དེ་ལས་ཏེ་དེ་ཅིག་གི་བར་ན་ལུ་ཧོར་གླིང་གི་དཔོན་ཉི་འབུམ་དང་དེ་ལས་ཏེ་ཉི་འབུམ་གྱིས་གསུངས་མི་ཟེར་སླབ་མས། ཁོ་ལྷོད་དེ་གི་སྦེ་ད་རེས་ཁྱད་མིན་འདུག་ཟེར། ང་བཅས་ཀྱིས་གུར་དཀར་རྒྱལཔོ་འདི་འཚོལ་མ་ཐོབ་ས་ཅིག་རུང་ར་གུར་དཀར་རྒྱལཔོ་དང་ཁྱད་པར་ག་ནི་མེད་པའི་གི་དམ་ཉམས་ཕུང་སྲི་གི་ཨ་ནི་བླམ་འདི་ཐོབ་ཅི། ཨ་ནི་ཁོ་ཐོབ་ཅི་པ་ཅིན་དེ་ལས་ཏེ་གུར་དཀར་རྒྱལཔོ་ཐོབ་དང་ཁྱད་པར་ག་ནི་མེད་ཟེར། ཨ་ནི་སྦེ་སླབ་ད་ཅིག་ཁར་ལུ་རྒྱ་ཚ་ཞལ་དཀར་དང་དར་འཕེན་དཔའ་བོ་སེང་སྟག་ཨ་དོམ་འདི་དུས་མཉམ་དུ་ཡར་ལུ་ལྷོད་ཅི་ཟེར་མས། ཡར་ལྷོདཔ་ད་དུས་མཉམ་དུ་ཁོང་རེ་རེ་གི་ལག་པར་ཞགསཔ་རེ་ཡོད་ནི་འདི་གིས་ཞགསཔ་འདི་དུས་མཉམ་དུ་སྟབས་གཅིག་སྦེ་བཀོཝ་ད་ལུ་གསུམ་ཆ་ར་བླམ་འདི་ཁ་ལུ་ཚུད་པའི་ངང་ལས་དེ་ལས་ཏེ་འཐེནམ་ད་ལུ་ཏེ་བླམ་འདི་ང་བཅས་བཟུམ་ཅིག་འབད་བ་ཅིན་རྐངམ་ས་ཁར་རེག་མ་རེག་ས་ཚུ་ཅིག་སྦེ་ཨ་ནི་སྦེ་སོང་འགྲིབ་འདྲཝ་དེ་ལས་ཏེ་འཐེནམ་འདྲཝ་ཡར་ག་བཟུམ་སྦེ་དེ་ལས་ཏེ་བླམ་འདི་ད་ཨ་ནི་སྦེ་ཏེ་འཁྱིད་འགྱོ་སྦེ་དེ་ལས་ཏེ་ཧོར་གྱི་དམག་ལུ་ཕུད་རྡོག་ཅིག་ར་གནོདཔ་མ་བཀལ་ཟེར་མས། ཕར་ལས་ཚུར་བལྟ་སྟེ་ཕུད་རྡོག་ཅིག་གིས་ར་གདོང་བཟང་མི་འོང་མས་ཟེར་ཨིན་པས་ལགས། ད་ཨ་ནི་སྦེ་ཆུ་ཕར་ཁ་ལུ་ད་ཨ་ནི་སྦེ་ཐོན་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་གླིང་གི་དཔའ་བརྟུལ་རྒྱལཔོ་འདི་ཏེ་ཆུ་ཕར་ཁ་ལྷོདཔ་ཅིག་ཏེ་ཁོང་རའི་གི་ཆ་ཁྱབ་ཀྱིས་ང་བཅས་བཟུམ་ཅིག་འབད་བ་ཅིན་ཏེ་ཕྱག་ཞུ་མི་ཆ་ཁྱབ་ཀྱིས་ཆིབས་འདི་ཚུ་ཆིབས་ཁར་བླངས་སྦེ་ད་ཨ་ནི་སྦེ་འབད་ཞིནམ་ད་བླམ་འདི་དེ་ལས་ཏེ་གསལ་ཤིང་གི་རྩེ་ལུ་ཧོངས་སྦེ་འབད་ཞིནམ་ཏེ་ཁྲིམས་ཀྱི་རྒྱང་ཤིང་ཟེར་ཧོངས་ཞིན་ན་སྦེ་ད་ཨ་ནི་ཁ་ལུ་ཏེ་མདའ་རྐྱབ་སྟེ་གི་སྦེ་བསད་ནི་སྦེ། ཏེ་མདའ་ཨ་ནི་སྦེ་ཏེ་གྲ་སྒྲིག་རྐྱབ་སྟེ་གི་སྦེ་ད་ཨ་ནི་སྦེ་ཡོདཔ་ད་ལུ་དེ་ལས་ཏེ་བླམ་འདི་གིས་སླབ་ཨིན་ཟེར་མས། ཡ་ཁོ་རེ་ཟེར། ཁྱེད་གླིང་གི་ཚོ་ཆེན་དཀར་པོ་ཆ་ཁྱབ་ཟེར་མས། ང་བོན་པོ་བསད་མ་ད་ཟེར། ང་བསད་ས་ཅི་རུང་ར་ཁྱེད་ཆ་ཁྱབ་ལུ་སྡིག་པ་ལས་ལྷགཔ་ག་ཅི་མི་འོང་ཟེར། དེ་འབདཝ་ད་ཁྱེད་ང་མ་བསད་པར་ང་ཚེ་ཐར་བཏང་ད་ཟེར། ང་ཚེ་ཐར་བཏང་ད་པ་ཅིན་ཁྱོད་ལུ་དགོ་པའི་གི་དངོས་གྲུབ་ང་གིས་གནང་གེ་ཟེར། ད་གླིང་དཀར་སྟོད་འདི་ཉིམ་ཤར་ཤོས་བཟུམ་ཅིག་ཏེ་ང་གིས་བཟོ་གེ་ཟེར་ཞིནམ་ཏེ་བླམ་འདི་གིས་དེ་ལས་ཏེ་གླུ་འདི་དེ་ལས་དེ་སྦེ་བཏང་ཡི་ཟེར་ཏེ་ཨིན་པས་ལགས། ཏེ་གླུ་ཡར་མཁྱེན་གནམ་ཐེལ་དཀར་པོ་མཁྱེན། བར་མཁྱེན་བ་ཐེལ་ཁྲ་བོ་མཁྱེན་ཟེར། ད་ནི་གླུ་བཏང་ཐངས་ཀྱིས་ཤེས་པས་ལགས། མི་འདི་ང་བཅས་བོན་ཨིན་ན་ཆོས་པའི་མི་ཨིན་ན་བོན་པོ་ཨིན་ན་དེ་ལས་བླམ་ཆོསཔ་ཨིན་ན་ད་ནི་ཚུ་གིས་ར་ཏེ་ཁོ་ཡང་བོན་པོ་ཨིན་མས་པ་ལགས། ཨ་ནི་འབད་ནི་འདི་གིས་ཏེ་ཁོ་གིས་ཏེ་མཆོད་པ་ག་ར་བོན་གྱི་ལྷ་འདི་ཚུ་ལུ་ར་ཨིན་པས་ལགས། མར་མཁྱེན་ས་ཐེལ་ནག་པོ་མཁྱེན་ཟེར། ལྕང་དང་དམ་པའི་མགོ་འདྲེན་མཁྱེན་ཟེར། རྒྱལ་པོའི་དམར་མོའི་ཟོ་དོར་མཁྱེན་ཟེར། སྔོན་མོའི་ཨ་ཆུ་གུ་རུ་མཁྱེན་ཟེར། གཟིམ་མེ་མར་མེ་ཚེ་འབར་མཁྱེན་ཟེར། ད་མཁྱེན་ཅིང་གཟིགས་ཞིན་ན་སྦེ་ད་རིས་ངེ་གི་རྒྱབ་སྐྱོར་མཛད་གནང་ཟེར་ཞུཝ་ཨིན་པས་ལགས། ད་དམིགས་བསལ་སྦེ་ར་ད་རིས་ང་རའི་གི་བོན་གྱི་སྟོན་པ་བོན་གྱི་ཤེས་རབ་མཁྱེན་ཟེར་སླབ་མས་ལགས། དེ་ལས་ཏེ་གཙོ་མཆོག་ཁ་འགེངས་འབར་བ་ཟེར་ཁོ་རའི་གི་དམིགས་བསལ་གྱི་ལྷ་ཨིན་དོ་མས། ཁྲོ་ཆེན་ཨབ་སེང་རྔམ་པ་ཟེར་མི་འདི་ཚུ་མཁྱེན་ཟེར་སླབ་མས་ལགས། ལྷ་རྒྱལ་སྟག་ལྷ་མེ་འབར་ཟེར། མ་རྒྱལ་སྲིད་པའི་རྒྱལམོ་ཟེར། བསྟན་སྲུང་ཨབ་སེ་རྒྱལ་བ་ཟེར། ད་ཨ་ནི་འདི་ཚུ་ཆ་ཁྱབ་འདི་དམིགས་བསལ་གྱི་ང་རའི་གི་བླམ་ང་རའི་གི་དེ་ལས་ཏེ་ལྷ་ཨིན་ཟེར་སླབ་མས་ལགས། འདི་ཚུ་གིས་ང་ལུ་རྒྱབ་དང་དཔུང་གཉེན་མཛོད་ཟེར། ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་གླིང་གི་གླིང་སྲིབ་ལྕགས་རི་འཁོར་གསུམ་ཟེར་མི་འདི་ནང་ཨིན་ཟེར། ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཧོར་རྒྱལཔོ་གི་རྒྱལ་ཆེན་ཞེ་དགུ་གི་སྐུ་རིང་ཨ་ནི་ལས་གདུང་གི་རྒྱུན་མ་ཆད་པར་འོང་མི་གི་ད་ཨ་ནི་གཡུང་དྲུང་བོན་གྱི་བརྒྱུད་པ་འཛིན་མི་གི་ཡ་མི་བླ་མ་གུ་རུ་ཟེར་མི་འདི་ཏེ་ང་ཨིན་ཟེར། ཏེ་སངས་རྒྱས་པའི་གི་ཆོས་འདི་མི་སྒྲུབ་པར་ཏེ་ཨ་ནི་སྦེ་སྡོད་དོ་ཨིན་མས། ད་ཁོ་གི་ཐུགས་ནུས་པ་སླབ་མས་ལགས། ཁོ་གི་ཐུགས་ད་ཨ་ནི་བཟུམ་བཏང་པ་ཅིན་གཟའ་བདུད་དམར་ནག་ཟེར་མི་འདི་ཤེས་ཟེར་ལགས། དགྲ་ང་ཧཱུྃ་ཞི་ཕེ་གེ་ཟེར་ཤེས་ཟེར་ལགས། འཁོར་ལོ་གནམ་ས་དཀྲུག་ཤེས། ཁོ་ཨ་ནི་གི་ཏེ་མཐུ་དང་ནུས་པ་ཨ་ནི་སྦེ་གནམ་དང་ས་ཡང་དཀྲུག་ཤེས་པའི་གི་ཡོད་ཟེར། དེ་ལས་འདི་མནན་དགོ་པ་ཅིན་ཁམས་གསུམ་གཉའ་གནོན་ཟེར་མི་ཤེས་ཟེར། ཐོག་དང་སེརཝ་འདི་ཚུ་ཕབ་དགོ་པ་ཅིན་ནམ་མཁའ་རྫུ་འཕྲུལ་ཟེར་ཤེས་ཟེར། ཨ་ནི་མི་མ་ཤི་བར་གསོན་པོ་སྦེ་སྲོག་གཅོད་ནི་གི་ཐབས་ཤེས་འདི་ཚུ་ག་གིས་ང་གིས་ཤེས་ཟེར། ད་ཤི་ཤིཝ་ཚེ་ཐུབ་ནི་གི་ཨ་ནི་འདི་ཚུ་གི་འདི་ཚུ་ང་གིས་ཤེས་ཟེར། ད་མི་ང་བཟུམ་མའི་གི་ནུས་པ་དེ་ལས་ཏེ་སྟོབས་ཤུགས་ཨ་ནི་བཟུམ་ཡོད་མི་གི་དེ་ལས་ཏེ་མཐུ་དང་ནུས་པ་ཡོད་མི་གི་བོད་ལུ་མི་ཨིན་ཟེར་སླབ་མས་ལགས། ད་ག་དེ་སྦེ་ཨིན་རུང་ར་ཁྱེད་གླིང་གི་དཔའ་བརྟུལ་འདི་ཚུ་གླིང་གི་དཔའ་བརྟུལ་སྤྱིར་བཏང་ནཱ་ལུ་ཉན་ཟེར་མས། ད་དམིགས་བསལ་སྦེ་ར་དེ་ལས་ཏེ་སྒེར་གྱི་སྦེ་དགའ་བདེ་ཆོས་སྐྱོང་བེར་ནག་ཁྱོད་ནཱ་ལུ་ཉན་ཟེར་མས། ང་གིས་ཁྱོད་ད་ལྟོ་ཚུན་ཚོད་ནང་འཁོད་ལུ་མིག་གིས་མཐོང་སྟེ་གི་སྦེ་ངོ་ཤེསཔ་མེད་ཟེར་མས། དེ་འབདཝ་ད་ལུ་གཏམ་རྒྱང་ཐོག་རྒྱང་ལས་སྦེ་དགའ་བདེ་ཆོས་སྐྱོང་བེར་ནག་ཟེར་ཁྱོད་གླིང་གི་དེ་ལས་ཏེ་མཐུ་མཁན་དེ་ལས་གླིང་གི་ལུ་སྟོབས་ཤུགས་ནུས་པ་ཡང་བསམ་གྱིས་མི་ཁྱབ་པ་ཡོད་མི་ད་ཨ་ནི་བཟུམ་མའི་གི་མཐུ་དང་དེ་ལས་ཏེ་མན་ངག་དྲག་སྔགས་འདི་ཚུ་ཡང་གནམ་མེད་ས་མེད་མཁས་དྲགས་ཡོདཔ་སྦེ་ཏེ་ང་གིས་ཨ་ནི་སྦེ་གོ་ཡི་ཟེར། ད་ ད་ད་རིས་མིག་ཏོ་གིས་ངོ་མ་སྦེ་མཐོང་ནི་འདི་གིས་ང་སེམས་དགའ་ཡི་ཟེར་ཨིན་པས་ལགས། ད་ང་ཧོར་གྱི་བླམ་ཡང་མེན་བོན་པོ། ད་ང་ནི་ང་ཟེར་སླབ་མས། བོན་པོ་ང་གུ་རུ་ང་ཏེ་གུར་དཀར་རྒྱལཔོ་ལུ་ཏེ་ཁོ་གིས་ཁ་ཆེ་བཏངམ་ཨིན་པས་ལགས། ཨ་ནི་ཧོར་གུར་དཀར་རྒྱལཔོ་འདི་གིས་ཏེ་ཨ་ནི་གི་བོན་པོ་དེ་ནི་ཏེ་ཡང་མེན་གུ་རུ་ང་འདི་ནང་ལུ་མ་འོང་རུང་དམག་སྒར་ནང་ལུ་འོང་དགོ་མ་མནོ་རུང་ཁོ་གིས་བང་ཅིག་བཙོང་སྟེ་གི་སྦེ་བཙན་ཁྲིད་ཀྱིས་སྦེ་ཨ་ནི་སྦེ་འཁྱིད་འོངམ་ཨིན་ཟེར། ཧོར་གྱི་སྒར་ནང་ལུ་སྡོད་ཞིནམ་ལས་ཏེ་ཨ་ནི་ཧོར་གྱི་ལྷ་ཏེ་ཐེའུ་རང་དཀར་ནག་ཁྲ་གསུམ་འདི་ཚུ་ལུ་གཏོར་བསྔོ་ཕུལ་གསོལ་མཆོད་ཕུལ་སྦེ་དགོ་པས་ཟེར་འོངམ་ཨིན་ཟེར། ད་ཨ་ནི་སྦེ་གླིང་ལུ་ལྷོད་ཅི་ཟེར། ད་གླིང་ལུ་ལྷོད་ཞིནམ་ལས་ཏེ་ལྷོད་པའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ང་བླམ་ང་གིས་དེ་བོ་མ་སྡོད་པར་སྦེ་དེ་ལས་ཏེ་ལུས་གཙང་དང་མ་སྡོད་པར་ཕྱག་དང་སྐོར་ར་རྐྱབ་ཅི་ཟེར། ངག་གཙང་དང་མ་སྡོད་པར་ལྷ་ཡི་བསྙེན་པ་འདི་ཚུ་སྒྲུབ་སྦྱང་ཨ་ནི་སྦེ་འབད་ཡི་ཟེར། ཡིད་བར་དོ་ལུ་འཁྱམས་མ་སྡོད་པར་དེ་ལས་ཏེ་སྒོམ་ནི་འདི་ཚུ་ལེགས་ཤོམ་སྦེ་ཨ་ནི་སྦེ་ཏེ་འབད་ཡི་ཟེར། དེ་འབདཝ་ད་ལུ་ཧོར་གྱི་དོན་དག་ལས་འབད་ཡི་ཟེར། ཧོར་རྒྱལ་ནི་དང་གླིང་ཕམ་ནི་གི་དོན་དག་ལུ་ང་དེ་བཟུམ་སྦེ་ག་ནི་འབདཝ་མེད་ཟེར། ཨ་ནི་སྤྱི་མཐུན་གྱི་དོན་དག་ལུ་ཧོར་དང་གླིང་སྤྱི་མཐུན་གྱི་དོན་དག་ལུ་ཧོར་དང་གླིང་གཉིས་ཆ་ར་ལུ་བདེ་སྐྱིད་འབྱུང་ནི་གི་མནོ་བསམ་བཏང་ག་དེ་སྦེ་འོང་ག་ཟེར་མནོ་བསམ་བཏང་། ད་ཨ་ནི་སྦེ་སྨོན་ལམ་བཏབ། ཁ་ཏིང་འདོན་བྱོན་འདི་ཚུ་ཨ་ནི་སྦེ་སྡོད་མ་གཏོགས་ཅིག་ལུ་བསམ་པ་གནགཔོ་ཟེར་མི་འདི་དེ་ལས་ཏེ་གླིང་ལུ་ཡང་སྐྱེ་མ་མྱོང་ཧོར་ལུ་ཡང་སྐྱེ་མ་མྱོང་ཟེར་ཁོ་གིས་ཨ་ནི་སྦེ་སླབ་མས་ལགས། ད་ག་དེམ་ཅིག་སྦེ་ང་གིས་བསམ་པ་གནགཔོ་བསྐྱེད་དེ་གི་སྦེ་བློ་སེམས་ཆོས་སུ་བཏང་སྟེ་གི་སྦེ་འབད་དགོཔ་བཟུམ་ཅིག་འབད་བ་ཅིན་ང་གིས་ཧེ་མ་ལས་འབད་ས་འོང་ཟེར། ང་གིས་ཤེས་ར་ཤེས་ཟེར། ཨ་ནི་འཁོར་ལོ་འབར་བ་ཟེར་མི་འདི་གིས་སྟོན་ཞིནམ་ལས་དེ་ལས་ཏེ་ནམ་མཁའ་ཁ་ལོག་རུང་ལོག་ཚུགས་ཟེར། དེ་ལས་ཏེ་ཁྱེད་སའི་འོག་ལུ་བཙུགས་བཏང་དགོ་རུང་ང་གིས་དེ་ལས་ཏེ་བཏང་ད་འོང་ཟེར། གླིང་གི་ཁྱེད་གླིང་དཀར་སྟོད་ཀྱི་མི་རབས་འདི་རྩ་བ་ལས་ར་དེ་ལས་ཏེ་གཅིག་དགོ་རུང་རབས་གཅིག་དགོ་རུང་ཏེ་ང་གིས་ཧེ་མ་ལས་བཅད་ཚུགས་ཟེར། ད་དེ་འབད་ནི་འདི་གིས་ང་དེ་བཟུམ་སྦེ་མ་འབད་ཟེར། ད་རེས་ཁྱེད་ཀྱིས་ང་བསད་མ་ད་ང་བསད་ས་ཅི་རུང་ར་ཁྱེད་ར་ཆ་ཁྱབ་ལུ་དེ་ལས་ཏེ་སྡིག་པ་ཆེ་བའི་གཞི་ར་ཨིན་ཟེར། དེ་འབདཝ་ད་ང་མ་བསད་པར་ཚེ་ཐར་བཏང་གནང་ཟེར། ཁྱོད་ལུ་དགོ་པའི་གི་དངོས་གྲུབ་འདི་ཁྱེད་ཆ་ཁྱབ་ལུ་དགོ་པའི་གི་དངོས་གྲུབ་འདི་བླམ་ང་གིས་སྦེ་གནང་གེ་ཟེར། བྱིན་རླབས་དགོ་པ་ཅིན་ལྷ་ལུ་ཞུ་ད་ཟེར། ཁྱེད་ལུ་སྲུང་འཁོར་ག་དེ་སྦེ་ག་དེ་སྦེ་འབད་དགོ་རུང་ར་བླམ་ང་གིས་ཁྱེད་ཆ་ཁྱབ་ཀྱི་སྲུང་འཁོརཔ་འདི་ང་གིས་འབད་གེ་ཟེར། གླིང་དཀར་སྟོད་ཀྱི་བསྟན་པ་འདི་དགུང་ལུ་བཏེག་གེ་ཟེར། ད་ཧོར་གུར་དཀར་རྒྱལཔོ་གིས་གཙོས་པའི་གི་ཧོར་གྱི་དམག་འདི་ཚུ་ཆ་ཚང་སྦེ་ང་གིས་སླབ་སྟེ་གི་སྦེ་ཧོར་ལུ་ལོག་བཏང་གེ་ཟེར། ད་དེ་ལས་དེ་གི་བར་ན་ཁོ་གི་བསྟུན་གྲོས་འདི་ཚུ་ཨ་ནི་བླམ་ང་གིས་སྦེ་ཏེ་འབད་གེ་ཟེར། ཨ་ནི་འབདཝ་ད་ལུ་ཧོར་དང་གླིང་གཉིས་ཆ་ར་སྟབས་བདེ་ཏོག་ཏོ་སྦེ་དེ་ལས་ཏེ་ཟླཝ་གཅིག་གི་ནང་འཁོད་ལུ་དེ་ལས་ཏེ་ག་ར་སྟབས་བདེ་ཏོག་ཏོ་སྦེ་ད་ཨ་ནི་སྦེ་བཟོ་གེ་ཟེར། ད་དེ་ལས་ཏེ་དམག་ནང་ལུ་ཤི་ཤིཝ་གི་དེ་ལས་ཏེ་གླིང་གི་དཔའ་བརྟུལ་དང་དམག་འདི་ཚུ་ཁོ་གིས་ཤི་ཚད་ཅིག་ལོག་སྟེ་གི་སྦེ་ག་ཨིནམ་སྦེ་ར་ཨ་རྟག་ཧ་ལུགས་ག་ཨིནམ་སྦེ་ཏེ་བཟོ་གེ་ཟེར། ཏེ་ཤོབ་རྐྱབ་མི་འདི་ཁོ་གིས་དེ་སྦེ་ག་བཟོ་ཚུགས་ནི་ས། ཨ་ནི་སྦེ་འབད་བ་ཅིན་ང་སླབ་དོ་བཟུམ་སྦེ་ཉན་པ་ཅིན་རང་དགའ་བ་ལུ་གཞན་ལུ་སྐྱིད་པ་ལུ་བྱུངམ་ཨིན་སྨ་རེ་ཟེར་སླབ་མས་ལགས། ད་ག་དེམ་ཅིག་སྦེ་ཁྱེད་ཀྱིས་ཉན་ར་མ་བཏུབ་པར་ང་བླམ་ང་བཀྲོངས་ནི་ཟེར་བ་ཅིན་ཁྱེད་ཆ་ཁྱབ་ལུ་བོན་གྱི་སྟོན་པ་གཡུང་སྟོན་གྱི་བཀའ་ཆད་ཕོག་སྨ་རེ་ཟེར། བོན་གྱི་ལྷ་ཨ་ནི་གནམ་མེད་ས་མེད་མཐུ་དང་ནུས་པ་ཡོད་མི་ཚུ་གིས་ཕྲག་དོག་འབད་སྦེ་ལྷ་གིས་ཕུད་རྡོག་རྐྱབ་སྨ་རེ་ཟེར་ཁྱེད་ཆ་ཁྱབ་ལུ། ད་ལྟོ་འདི་ང་བླམ་ང་ཁྱེད་ཀྱིས་ང་བཀྲོངས་ད་ནི་འདི་གིས་ཐེངས་མ་གཅིག་ང་ཁྱེད་ཀྱི་ལག་པ་ལུ་དེ་ལས་ཏེ་ཕམ་འདི་ཉེས་དེ་ར་ཨིན་ཟེར་མས། དེ་འབདཝ་ད་ལུ་ཕུགས་ལུ་ང་བཀྲོངས་མི་གི་རྣམ་སྨིན་གྱིས་སྦེ་ཁྱེད་ར་གི་གླིང་ལུ་གནོད་པ་འབག་ར་འབག་འོང་སྨ་རེ་ཟེར། ད་ལྷ་ཐོ་ཀླུ་ཐོ་ཨ་ནི་འདི་ཚུ་མ་དཀྲོགས་པར་བཞག་དགོ་ཟེར། ལྷ་ཡི་གནས་ཁང་མ་བཤིག་ཟེར། ཀླུ་གི་ཀླུ་ཐོ་མ་དཀྲོགས་ཟེར། ཨ་ནི་སྦེ་སླབ་ནི་ཡོད་ཟེར་མས། ལྷ་ཡི་གནས་ཁང་བཤིག་ཀླུ་གི་ཀླུ་ཐོ་དཀྲོགས་པ་ཅིན་དེ་ལས་ཏེ་དྲོ་པ་འདི་ཁྱེད་ཀྱིས་འབད་ཚུགས་འོང་ཟེར་མས། ཕྱི་རུ་རང་ལུ་གནོད་པ་ཁོང་འོང་ཟེར་སླབ་མས་ལགས། ལྷ་གི་གནས་ཁང་བཤིག་པ་ཅིན་དྲོ་པ་བཤིག་ཚུགས་འོང་། ཕྱི་རུ་སྟབས་མ་བདེཝ་རང་ལུ་ཁོང་འོང་ཟེར་སླབ་མས། ཀླུ་གི་ཀླུ་ཐོ་སྤོ་བ་ཅིན་དྲོ་པ་སྤོ་ཚུགས་འོང་། ཕྱི་རུ་རང་ལུ་སྟབས་མ་བདེཝ་ཐོན་འོང་ཟེར། ཨ་ནི་བཟུམ་སྦེ་ད་རེས་ཁྱོད་ཀྱིས་ང་བསད་པ་ཅིན་བསད་ཚུགས་འོང་། མཇུག་ནམ་མཇུག་ཁྱོད་ར་ཆ་ཁྱབ་ལུ་བཀྲ་མ་ཤིསཔ་དེ་ལྟས་ངན་པ་ལེ་ཤ་ར་ཤར་འོང་སྨ་རེ་ཟེར། ཨ་ནི་སྦེ་སླབ་མས་ལགས། ད་དགའ་ལྡན་ཆོས་སྐྱོང་བེར་ནག་སླབ་མས་དམིགས་བསལ་སྦེ། ཨ་ནི་དགའ་ལྡན་ཆོས་སྐྱོང་བེར་ནག་ཁྱོད་དང་ང་ཧོར་གྱི་བླ་མ་ཏེ་ཡ་མ་གུ་རུ་ང་བཅས་གཉིས་ག་ཅི་ལུ་མནོ་བསམ་བཏང་ཟེར་ཅི་རུང་ར་ང་བཅས་གཉིས་མཐུན་མས་ཟེར་སླབ་མས་ལགས། ཐུགས་ལུ་མནོ་བསམ་བཏང་རུང་ང་བཅས་གཉིས་མཐུན་མས་ཟེར། གདམས་ངག་འབད་ཟེར་ཅི་རུང་ར་ང་བཅས་གཉིས་ལུ་ཁྱད་པར་མིན་འདུག་ཟེར། བློ་ཡིད་ཕར་ཕྱེ་ཚུར་ཕྱེ་སྦེ་ཏེ་ང་བཅས་གཉིས་ཅོག་ར་གཅིག་པས། དེ་འབད་ནི་འདི་གིས་ཏེ་ཁྱོད་ཀྱིས་འབད་རུང་ང་བསད་ནི་གི་སྦེ་མེན་པར་ད་རིས་བླམ་ངེ་གི་སྲོག་སྐྱབས་མཛད་དེ་གི་སྦེ་ངེའི་སྲོག་འདི་ཏེ་ཐརཝ་ཅིག་ཁྱོད་ཀྱིས་འབད་དགོ་ཟེར། ཁྱོད་དང་ང་ལཱ་ར་གཅིག་ཨིན་མས་ཟེར། ད་ཕུང་འདྲེ་ཕུང་ཐོད་དུང་དཀར་རྒྱལཔོ་འདི་དེ་ལས་ཏེ་ཕྱི་ཁ་གི་མི་འདི་ལུ་སྟབས་མ་བདེཝ་བཟོ། ནང་ན་གི་མི་ག་ར་ཐལ་བར་བརླག་སྟེ་གི་སྦེ་ད་ཨ་ནི་སྦེ་ཁོ་གིས་བཟོ་ཡི་ཟེར། དམིགས་བསལ་སྦེ་ར་ཁྱད་པར་དུ་ཨ་ནི་བླ་མ་ང་ལུ་དེ་ལས་ཏེ་ཨ་ནི་བཟུམ་གྱི་དེ་ལས་ཏེ་མཐུ་རྐྱབ་དགོ་ལོ་མི་བསད་དགོ་ལོ་ག་ཅི་འབད་དགོ་ལོ་ཟེར་ཨ་ནི་ལེ་ཤ་འབད་ཡི། དེ་འབདཝ་ད་ལུ་ང་གིས་རྩ་དང་སྤུ་ལས་ད་ལྟོ་འབད་ར་མ་འབད་ཟེར་ཨ་ནི་བཟུམ་སླབ་མས་ལགས། ད་དེ་ཚུ་ཨ་ཙི་རེ་འབདཝ་ཡོད་ཟེར་སླབ་མས། དེ་ཚུ་ཧོར་གུར་དཀར་རྒྱལཔོ་འདི་གིས་རྩ་དང་སྤུ་ལས་ཉན་མ་བཏུབ་པར་ཁོ་གིས་ངོ་མ་ཆོད་པར་ཏེ་འབད་དགོཔ་ཨིན་ཟེར་ད་ཨ་ནི་སྦེ་སླབ་མས་ལགས། ད་ག་དེམ་ཅིག་སྦེ་ཁྱོད་ཀྱིས་ང་བཀྲོངས་ནི་ཨིན་བསད་ནི་ཨིན་ཟེར་བ་ཅིན་ཁོ་སྨོན་ལམ་ལོག་པ་བཏབ་ནི་ཨིན་ཟེར་སླབ་མས་ལགས། ཁྱོད་ཀྱིས་ང་བཀྲོངས་མི་གི་ཉིནམ་ལས་བསད་པའི་གི་ཉིནམ་ལས་སྦེ་དེ་ལས་ཏེ་དེ་ལས་འབདན་གླིང་འདི་ཚུ་མགོ་དང་མཇུག་ཟེར་མེད་པར་ག་ར་ཐལ་བར་བརླག་པར་ཤོག་ཅིག་ཟེར། ཧང་འགྱུར་མེད་པར་རྩ་མེད་འགྱོ་བཅུག་ཅིག་ཟེར་སྨོན་ལམ་བཏབ་མས། ཧོར་གྱི་རྒྱལ་ཁབ་འདི་ཧང་འགྱུར་མེད་པར་ཆུ་ལུ་བཤལ་བཅུག་ཅིག་ཟེར། དེ་ལས་ཏེ་གཡུང་དྲུང་བོན་གྱི་བསྟན་པ་འདི་དར་ཞིང་རྒྱས་མ་སྡོད་པར་ཧོར་ལུ་དར་མི་གི་གཡུང་དྲུང་བོན་གྱི་བསྟན་པ་འདི་རྩ་བ་ལས་ར་ནུབ་ས་གི་འོག་ལུ་འགྱོ་བཅུག་ཅིག་ཟེར། ད་དེ་ལས་ཏེ་ཁམས་གསུམ་གྱི་སེམས་ཅན་དེ་གི་ནང་དོན་ཉིད་ལས་ཕྱི་ཧོར་དང་གླིང་གཉིས་ཆ་ལུ་ར་ཨ་ནི་འཕྲལ་འཕྲལ་སྐབས་མུ་གེ་ཐོན་བཅུག་ཟེར། འཕྲལ་འཕྲལ་སྐབས་ནམ་མཁའ་ལས་མར་ལུ་ཁྲག་གི་ཆརཔ་བབས་ཏེ་གི་སྦེ་སྟབས་མ་བདེཝ་བྱུང་བཅུག་ཟེར། ཨ་ནི་བཟུམ་གྱི་དེ་ལས་ཏེ་ད་ཁོ་གིས་སྨོན་ལམ་བཏབ་ཨིན་མས་ལགས། ཁུ་གཅིག་གྲུབ་གཅིག་མ་ར་ཡ་ཟེར། ད་ཨ་ནི་གི་ཚིག་ཨིན་མས། སྟབས་མ་བདེཝ་བྱུང་བཅུག་མི་གི་སྨོན་ལམ། གོ་ན་རྣ་ཡི་བདུད་རྩི་ཡིན། མ་གོ་གླུ་ལ་འགྲེལ་བ་མེད། ཁྱེད་གླིང་གི་དཔའ་བརྟུལ་འདི་ཚུ་གིས་དེ་ལས་སེམས་ཁ་ལུ་ཨ་ནི་བཞག་ཟེར། ད་ཨ་ནི་སྦེ་ཁོ་གིས་སྨོན་ལམ་ལུས་པའི་གི་གླུ་ད་ཨ་ནི་སྦེ་བཏངམ་ད་ལུ་ཁོ་གི་གླུ་འདི་མཇུག་རྫོགས་མ་རྫོགས་ཙམ་ཅིག་ཁར་ལུ་དར་འཕེན་འདི་དགོངསམ་ཁྲེལ་ཞིནམ་ཁྱོད་དེ་སྦེ་བཞག་ནི་གི་མི་མེན། ཁྱོད་བསྒྲལ་ར་བསྒྲལ་དགོ་ཟེར་བ་ཅིན་ཁོ་ལུ་མཇུག་རྫོགས་མ་རྫོགས་ཅིག་ལས་གླུ་སླབ་ཚར་མ་ཚར་ཅིག་ཁ་ལས་དར་འཕེན་འདི་གིས་མདའ་ཐེངས་མ་གཅིག་བཏང་བྱིནམ་ད་ལུ་ཏེ་བླམ་འདི་ཏེ་ཕལ་པ་ཅིག་མེན་པར་ཏེ་ཁོ་ཡང་ནུས་པ་ཡོད་མི་ཅིག་འབད་ནི་འདི་གིས་མ་པ་ཕོག་ནི་འདི་དེ་ལས་མདའ་འདི་ནཱ་ང་བཅས་ཀྱི་བྱེ་ནོར་གྱི་མཚམས་ལས་ཕར་དེ་ལས་ཕོག་ནུག་ཟེར་ཨིན་མས་ལགས། དེ་འབདཝ་ད་ལུ་མདའ་འདི་ཕར་ལྡིག་ཟེར་ཕོག་ཅི། དེ་འབདཝ་ད་ལུ་ཕར་མདའ་འདི་གིས་ཕར་གནོད་ར་བཀལ་མ་ཚུགས་པས་ཟེར་མས། དོང་ར་སྤེལ་མ་ཚུགས་པས་ཟེར་སླབ་མས་ལགས། ཏེ་དར་འཕེན་དུར་གྱི་སྡོང་པོ་ཟེར་མི་ཚུ་གླིང་གི་དཔའ་བརྟུལ་དཔོན་གནམ་མེད་ས་མེད་ནུས་པ་དང་སྟོབས་ཤུགས་ཡོད་མི་མས། མདའ་འདི་གིས་ཏེ་བླམ་འདི་ཁ་ལུ་ག་ནི་ར་འབད་མ་ཚུགས་པས་ཟེར་ཨིན་མས་ལགས། ད་དེ་གི་སྐབས་ལུ་དེ་ལས་ཏེ་དགའ་ལྡན་ཆོས་རྗེ་བེ་ར་ནག་འདི་གིས་དེ་ལས་ཏེ་གསུངས་ཡི་ཟེར་མས། ཨ་ཙི་སྒུག་ད་ཟེར། ཁྱེད་ཆ་ཁྱབ་ཀྱི་མདའ་རྐྱབ་ལོང་ཡོད། ད་ལྟོ་ཚར་གཅིག་ཨ་ཙི་བཞག་ཤིག་ཟེར། དེ་ལས་ཁྱེད་ར་ཆ་ཁྱབ་རེ་རེ་གིས་རེ་རེ་བློ་སླབ་སྟེ་གི་སྦེ་ཁ་མ་དགོཔ་མིན་འདུག་ཟེར། ད་བླམ་ལྟས་ངན་འདི་གིས་བླམ་བོན་པོ་བླམ་མེན་མེན་བོན་པོ་གང་མེད་གོ་མི་འདི་གིས་སྨོན་ལམ་ལོག་པ་གང་མེད་གོ་མི་ལེ་ཤ་ཅིག་ར་བཏབ་དོ་ཟེར། ཨ་ནི་ཁོ་གི་སྨོན་ལམ་ལོག་པ་འདི་ཕར་བཟློག་ནི་གི་ཐབས་སྨོན་ལམ་ལོག་པ་འདི་ཏེ་ལོག་ཕར་བཟློག་ཐུབ། སྨོན་ལམ་ལོག་པ་འདི་ལོག་ཕར་ལེགས་ཤོམ་སྦེ་འགྱོ་ནི་གི་དོན་དག་ལུ་ཏེ་བཀྲ་ཤིས་པའི་གི་གླུ་ཅིག་བཏང་དགོ་ཟེར། བཀྲ་ཤིས་པའི་གི་ཚིག་ཅིག་བརྗོད་ར་བརྗོད་དགོ་ཟེར། ད་ད་རིས་ཀྱི་རྟེན་འབྲེལ་ཨིན་ཟེར། ཕར་ལས་ངན་པ་འབད་དེ་ངན་པ་འདི་བཟློག་ནི་གི་བཀྲ་ཤིས་པའི་གི་བྱ་བ་བཀྲ་ཤིས་པའི་གི་ཚིག་ཨ་ནི་འབད་དགོ་ཟེར། ཁོ་གི་སྲོག་འདི་མ་ཐར་བའི་གི་ཧེ་མ་ལས་ཁོ་སྲོག་འདི་མ་ཆོད་པའི་གི་ཧེ་མ་ལས་ཁོ་གིས་བཏབ་མི་གི་ཁ་ངན་ཚིག་ངན་སྨོན་ལམ་ལོག་པ་ཚུ་ཡལ་ནི་གི་དོན་དག་ལུ་ཚུར་གནོད་མི་ཚུགས་ནི་གི་དོན་དག་ལུ་དེ་གི་ཁས་ལེན་སྦེ་བཀྲ་ཤིས་པའི་ཚིག་བརྗོད་དགོཔ་དག་པ་ཅིག་འདུག་ཟེར་ཞིནམ་ད་དེ་ལས་ཏེ་དགའ་ལྡན་ཆོས་རྗེ་བེར་ནག་འདི་གིས་གླུ་གི་ལན་ཅིག་དེ་སྦེ་བཏང་ཡི་ཟེར་མས། ཡ་ཁོ་རེ་ཟེར། ཁྱོད་ཡབ་མེས་བླ་མ་གཡུང་དྲུང་བོན་ཟེར་མས། ཁྱོད་མི་ཚེ་གང་བསགས་བསགས་པའི་གི་དགེ་བ་འདི་ཁྱོད་ད་རིས་ཆུ་ལུ་བཏབ་ད་ཡི་ཟེར། ཁྱོད་ཀྱིས་ཆོས་འབད་ཡི་ལོ་དགེ་བ་བསགས་པའི་ལོ་ཟེར་སྡོད་ཞིནམ་ལས་མཐུ་རྐྱབ། མི་མ་ཧེ་ཟེར་བསད། དེ་ལས་ཨ་ནི་བཟུམ་སྦེ་སེམས་ཅན་མ་ཧེ་ཟེར་ལུ་གནོདཔ་བཀལ། ཏེ་ཁྱོད་ཀྱིས་མི་ཚེ་གང་བསགས་བསགས་པའི་གི་དགེ་བ་འདི་ཧང་འགྱུར་མེད་པར་ཆུ་ནང་ལུ་བཏབ་ད་ཡི་ཟེར། ད་དེ་འབད་ནི་འདི་གིས་ད་ངེ་གི་གླུ་ལུ་ཉན་ད་ཟེར་བ་ཅིན་ཏེ་དགའ་ལྡན་ཆོས་རྗེ་བེར་ནག་འདི་གིས་དེ་ལས་ཏེ་གླུ་ཅིག་དེ་ལས་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། སངས་རྒྱས་ཆོས་དང་དགེ་འདུན་གསུམ། སྐྱབས་བསླུ་མེད་དཀོན་མཆོག་རྣམ་གསུམ་ལ། རྩེ་གཅིག་པའི་ཡིད་ཀྱིས་སྐྱབས་སུ་མཆི་ཟེར། གླུ་མཆོད་པ་འབུལ་ལོ་ཐུགས་རྗེས་གཟིགས་ཟེར། ད་ས་འདི་ས་ངོ་མ་ཤེས་ན། གླིང་དབོན་དྲིན་གླིང་དབོན་དྲིན་ལ་ཁུར་ཚུགས་ཟེར་མི་འདི་ག་ཨིན་ཟེར། ད་ང་དང་ང་ངོ་ མ་ཤིཝ་བཟུམ་ཅིག་འབད་བ་ཅིན་ང་འབྲུག་དགའ་བདེ་འཇོ་གི་ལྡེ་མིག་ཟེར། སྟོབས་ཆེན་ཆོས་སྐྱོང་བེར་ནག་ཟེར་མི་འདི་ང་ཨིན་སྨ་རེ་ཟེར། ཁྱོད་ཧོར་གྱི་བླ་མ་ཡ་མའི་བླ་མ་གུ་རུ་ཟེར་སླབ་མས། ཁྱོད་གཡུང་དྲུང་བོན་གྱི་བརྒྱུད་པ་མ་ཆད་པའི་གི་ཧོར་གྱི་མི་འདི་ཚུ་ཡར་འདྲེན་མི་གི་སྐྱབས་ཨིན་ཟེར་ཁྱོད་ར་གིས་ཁ་ཟེརཝ་ཨིན་པས་ཟེར་སླབ་མས་ལགས། དེ་འབདཝ་ད་ལུ་འབད་བཞག་འདི་དེ་མེན་མས་ཟེར་སླབ་མས། ཁྱོད་ཚེ་འདི་ལུ་བསགས་པའི་གི་དགེ་བ་དེ་ཡོད་མི་གི་དགེ་བ་འདི་ད་རེས་ཀྱི་ཁྱོད་ཀྱི་ཆུ་ལུ་བཤགས་ད་ཡི་ཟེར་སླབ་མས་ལགས། འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་སླབ་མས་ལགས། བྱ་ཤིཝ་ད་ལུ་མིག་ཏོ་ཐུར་ལུ་བལྟ་ཡི་ཟེར། བྱ་ཤི་མི་གི་མིག་ཏོ་མར་བལྟ་ཡི་ཟེར། ཏེ་བྱ་མ་ཤི་བ་ཅིན་བྱ་མི་གྱེན་ཏེ་ཟེར་སླབ་ཨིན་ཟེར་སླབ་མས་ལགས། ད་ཁྱོད་ཀྱིས་འདི་ད་རེས་བྱ་ཤི་ཡི་གི་མིག་ཏོ་ཐུར་ལུ་བལྟ་མི་འདི་ཨིན་པས་ཟེར་སླབ་མས་ལགས། བྱ་མི་གྱེན་ཏེ་འདི་མེན་མས། ཁྱི་མི་ཐུར་ཏེ་འདི་ཨིན་པས་ཟེར་སླབ་མས་ལགས། ཁྱོད་ག་ཅི་ལོ། ཁ་ལས་དགེ་བ་སྒྲུབ་མི་ཨིན་ལོ་སླབ་མི་ཨིན་ལོ་ཟེར་དོ་མས། ནང་ན་ལུ་ཁྱོད་ཨ་ནི་གི་ལས་ནག་པོ་ཟེར་བ་ཅིན་ང་བཅས་མི་དགེ་གི་ལཱ་སྡིག་པའི་གི་ལཱ་འབད། ཨ་ནི་འབད་ནི་གི་འབད་ཡི་གི་རྟགས་མཚན་ལུ་ཁྱོད་ཀྱིས་ཕར་གྱི་འབད་བཞག་འདི་ར་གུར་ནང་ན་གནགཔོ་སྦེ་སྤུབ། ད་ཨ་ནི་བཟུམ་སྦེ་སྡོདཔ་ཨིན་མས་མེན་ན་ཟེར། ཁྱོད་ཀྱི་ནང་ན་གི་སེམས་འདི་བསམ་པ་གནགཔོ་འདི་སྒོམ། དེ་ལས་ལས་ནག་པོ་སྡིག་པའི་གི་མི་དགེ་བ་ལུ་ལས་ཀྱི་འབད་དེ་གི་སྦེ་ཨ་ནི་ལུ་སྐྱེས་སྡོདཔ་མེན་ན་ཟེར་སླབ་མས། མི་ཚེ་འདི་ཨ་ནི་ལུ་སྐྱེས་ཏེ་གི་སྦེ། ད་ཨ་ནི་གི་རྣམ་སྨིན་གྱིས་སྦེ་ལས་ཀྱིས་སྦེ་མཐའ་མ་ཁྱོད་རའི་གི་སྲོག་ལུ་རོགས་ཀྱི་ལག་པར་ཚུདཔ་ཨིན་མས་མེན་ན་ཟེར། ཨ་ནི་ག་ཅི་ར་རོགས་ལུ་གནོད་པ་བཀལ་བ་ཅིན་རང་གི་སྲོག་ལུ་གནོདཔ་ཟེར་མི་འདི་ཏེ་ད་རེས་ཨིན་སྨ་རེ་ཟེར། དོ་རུང་དེ་གིས་མི་ཚད་པར་ཁྱོད་ཀྱིས་སྨོན་ལམ་བཟང་པོ་བཏབ་ནི་མེན་པར་ཤི་རནམ་ད་སྨོན་ལམ་ངན་པ་ཙང་ཙང་ཨ་ནི་སྦེ་བཏབ་སྡོདཔ་ཨིན་པས་ཟེར། གཡུང་དྲུང་བོན་གྱི་བསྟན་པ་འདི་ལུ་ཁྱོད་ཀྱིས་གནོདཔ་བཀལཝ་ཨིན་པས་ཟེར། འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་སླབ་མས་ལགས། གནམ་མེད་ས་མེད་ང་བཅས་བཟུམ་ཅིག་འབད་བ་ཅིན་མིང་གཏམ་ཅན་གྱི་བླ་མ་ཨ་ནི་སྦེ་དེ་ལས་ཏེ་མིང་གཏམ་ཐོན་ཏེ་སྦེ་དེ་གི་སྒྲུབ་རནམ་ད་ལུ་ག་ར་ཨ་ནི་འདི་ཚུ་གི་ཟང་ཟིང་ཟེར་རྒྱུ་ནོར་ལོངས་སྤྱོད་ར་སྒྲུབ་སྡོདཔ་མས་ཟེར་སླབ་མས། རྒྱུ་ནོར་ལོངས་སྤྱོད་འདི་གནམ་མེད་ས་མེད་བླ་མ་ཨིན་ཟེར་མིང་འདི་ཨ་ནི་སྦེ་འབད། དེ་འབདཝ་ད་ལུ་བླ་མའི་གི་བྱ་བ་འདི་ཆོས་མེན་པར་འདི་རྒྱུ་ནོར་ལོངས་སྤྱོད་ར་སྒྲུབ། ཨ་ནི་སྦེ་སྡོདཔ་མས་ཟེར་སླབ་མས། ད་ཨ་ནི་གི་མཐའ་མ་ཁྱོད་ནཱ་ལས་སྲོག་བཏང་སྟེ་བར་དོ་འཇིགས་པའི་གི་འཕྲང་ལུ་བྱོན་པའི་གི་དུས་སུ་ལུ་བར་དོ་འཇིགས་པའི་གི་འཕྲང་ལུ་ལྷོད་པའི་གི་དུས་སུ་ལུ་ཁྱོད་བློ་ལུ་འགྱོད་པ་སྐྱེ་འོང་སྨ་རེ་ཟེར། འགྱོད་པ་སྐྱེ་རུང་དེ་ལས་ཕྱིས་ཏེ་ཟེར། ཨ་ནི་ཁྱོད་བླ་མའི་གི་འབད་བཞག་འདི་ཨ་ནི་ཨིན་པས་ཟེར་སླབ་མས། ཏེ་དགེ་སློང་གསར་པའི་འདུལ་ཁྲིམས་ཟེར། དེ་ལས་དགེ་སློང་གཞོནམ་འདི་ཚུ་གི་ཚུལ་ཁྲིམས་སྲུང་ཐངས་འདི་ད་ཨ་ནི་སྦེ་ཨིན་མས་ཟེར་སླབ་མས། གདོང་ཁ་ལུ་མི་ཏི་ཏིའུ་མ་ཤི་ཤིཝ་སྦེ་རྒྱབ་ཁ་ལས་ལྷོདཔ་ད་ལུ་དེ་ལས་འདི་སྡོམ་པ་ཚུལ་ཁྲིམས་སྲུང་ནི་མེད་པས། ཨ་ནི་སྦེ་སྡོད་མི་འདི་གི་སྡོད་མི་གི་སྡེ་ཚན་ཅིག་འདུག། ཨ་ནི་ཁྱོད་ཨིན་མས་ཟེར་མས། ཁྱོད་ཨ་ནི་དྲང་སྲོང་མས་ཟེར་མས། ད་ཨ་ནི་དཀར་ནག་ལས་ཀྱི་འབྲས་བུ་འདི་ཏེ་བདེན་ག་མི་བདེན་དགེ་སློང་འདི་ཚུ་མནོ་བསམ་བཏང་ད་ཟེར་སླབ་མས་ལགས། དེ་བཟུམ་སྦེ་རྟོགས་ལྡན་ཨིན་ཟེར་སྒོམ་ཆེན་ཨིན་ཟེར་ཨ་ནི་སྦེ་སྡོད་མི་ལེ་ཤ་འདུག་ཟེར་སླབ་མས་ལགས། ཁ་ལས་སླབ་ད་ང་སྒོམ་ཆེན་ཨིན་ཟེར། ཁ་ལས་སླབ་ད་ང་རྟོགས་ལྡན་ཨིན་ཟེར། མགུ་ལུ་ཐོ་ཅོ་རེ་བྱིན་སྦེ་ཨ་ནི་སྦེ་ར་མི་ཚེ་ཡོད་པའི་དེ་ལས་ཉིནམ་དེ་ལས་ཏེ་མི་ཚེ་ཡོད་དེ་གི་སྦེ་དཔེ་འབད་བ་ཅིན་ཉིནམ་མི་ལ་ཡི་རྒྱབ་ཁ་ལུ་དེ་ལས་སྡོད་ནི་གི་དུས་ཚོད་ཁར་ལྷོད་སོ་ལོ་ཟེར་སླབ་མས། ཨ་ནི་གི་དུས་ཚོད་འདི་དེ་སྦེ་ར་སྡོད། ཐུན་ག་ནི་བཏང་ནི་མེད། སྒོམ་ག་ནི་རྐྱབ་ནི་མེད་པའི་གི་ཏེ་ཨ་ནི་སྦེ་སྒོམ་ཆེན་སྦེ་ཞལ་གྱིས་སྡོད་མི་ཞལ་གྱིས་བཞེས་སྡོད་མི་འདི་ཚུ་གིས་ལཱ་འདི་མི་ནག་པའི་གི་ལཱ་ར་འབད་སྦེ་དེ་ལས་འདི་གཉེན་རྐྱབ་བུ་གཞི་ཕུང་པོ་བཏོན། དེ་ལས་འདི་དེ་སྦེ་མིང་འདི་སྒོམ་ཆེན་ཨིན་ལོ་རྟོགས་ལྡན་ཨིན་ལོ་ཟེར་མགུ་ལུ་ཐོ་ཅོ་བྱིན་སྡོད་མི་ཚུ་གིས་ཕན་པ་འདུག་ག་ཟེར། ད་ཨ་ནི་གིས་རང་ཤིཝ་ད་ལུ་རང་གི་གཏམ་པ་འདི་ཚུ་ཨིན་མས་མེན་ན་ཟེར། ཨ་ནི་ཁྱོད་ཨ་ནི་ལས་ཁྱོད་ལུ་ཨ་ནི་གི་སྒོམ་ཆེན་ངན་པ་འདི་ཚུ་གི་བྱ་བ་ངན་པ་འདི་ཁྱོད་ལུ་ཚང་འདུག་ཟེར། ཏེ་ཁྱོད་གཡུང་དྲུང་བོན་གྱི་མཐུ་རྩལ་ཡོད་ཟེར་སླབ་མས་ཟེར་སླབ་མས་ལགས། ཁྱོད་ཀྱི་མཐུ་རྩལ་ར་ཟེར་རུང་ཆང་བར་བིར་དང་འཐུང་ཁ་ལས་གདངས་ར་ཀོ་རོ་ཀོ་རེ་འཐེན། ད་ཨ་ནི་གི་བཟུམ་གྱི་ཅིག་མ་གཏོགས་ཅིག་ལུ་དེ་ལས་ཏེ་ལག་པ་ལུ་རྔ་རེ་བཤེད་སྦེ་དེ་ལས་ཏེ་རྔ་རེ་གདངས་ཏིང་ཟེར་བརྡུང་སྦེ་ད་ཨ་ནེམ་སྡོད་སྡོདཔ་ཅིག་ར་འོང་ཟེར་སླབ་མས་ལགས། ཁྱོད་ལུ་ནུས་པ་ཡོད་ཟེར་ཨ་ཧེ་མ་ལས་གོ་ར་མ་གོ་ཟེར་སླབ་མས་ལགས། ད་དམིགས་བསལ་སྦེ་ཡ་མའི་བླ་མ་གུ་རུ་ཁྱོད་ར་ཁྱོད་ཟེར་སླབ་མས་ལགས། ད་དེ་གི་ཧེ་མ་ཁྱོད་ར་ལས་དགེ་བ་འབདཝ་ག་ཅི་འབདཝ་ཡོད་ག་ང་མི་ཤེས་ཟེར་སླབ་མས། ཁྱོད་ཀྱིས་ང་གིས་བལྟཝ་ད་ཁྱོད་ཀྱིས་འབད་མི་གི་ལཱ་འདི་ག་ར་ཏེ་འདི་དགེ་བའི་ལཱ་འབད་མ་སྡིག་པ་གི་ལཱ་ཙང་ཙང་སྒྲུབ་སྡོད་མས་ཟེར་སླབ་མས། ད་ཨ་ནི་སྡིག་པའི་གི་ལཱ་འབདཝ་གི་དེ་ལས་ཏེ་གྲུབ་འབྲས་མཐའ་མ་ད་ཨ་ནི་གི་ས་བོན་འདི་ཏེ་འབྲས་བུ་སྦེ་སྨིན་མི་ཤུལ་ ད་རེས་ཁྱོད་རའི་གི་སྲོག་ཆད་ནི་གི་གདོང་ཁ་ཁར་ལྷོད་སོང་མེན་ན་ཟེར་སླབ་མས་ལགས། ད་ཁྱོད་ར་གཡུང་དྲུང་བོན་གྱི་བསྟན་པ་གཤེན་རབ་ཡོན་འཁོར་དང་བཅས་པ་སྦེ་ས་ནག་པོའི་གི་འོག་ལུ་འགྱོ་ནི་གི་ཐག་ཆོད་སྨ་རེ་ཟེར་སླབ་མས་ལགས། ད་རྨི་ལམ་ལོག་པ་ལྟ་སྟེ་སྦེ་གི་འབྲས་བུ་འདི་ཚུར་མི་སྨིན་པར་ཁྱོད་ར་གི་སྟེང་དུ་སྨིན་ནི་ཨིན་སྨ་རེ་ཟེར་སླབ་མས་ལགས། ད་ཁྱོད་ནཱ་ལས་མི་ཚེ་འདི་ལུ་དགའཝ་མིན་འདུག་ས། མི་ཚེ་འདི་ཕུད་ཅིན་རྡོ་རྗེ་དམྱལ་བ་གི་གཏིང་རྡོ་སྦེ་རྡོ་རྗེ་དམྱལ་བ་གི་འགྱམ་རྡོ་འགྱོ་ནི་ཨིན་ཟེར་སླབ་མས་ལགས། རྨི་ལམ་ཁྱོད་ཀྱིས་བལྟ་མི་རྨི་ལམ་ལོག་པ་འདི་ཕར་ལུ་གུར་དཀར་རྒྱལཔོ་ཁོ་རའི་གི་སྟེང་དུ་ལུ་སྨིན་ཏེ་འོང་ཟེར་སླབ་མས་ལགས། ད་དེ་ར་མ་ཚད་རྨི་ལམ་ཁྱོད་བལྟ་བའི་གི་རྨི་ལམ་ལོག་པ་འདི་གུར་དཀར་རྒྱལཔོ་གི་སྟེང་དུ་སྨིན་ཞིནམ་ལས་ལོ་ཕྱེད་དང་གཉིས་ཨ་ནེམ་ཅིག་མ་འགྱངས་པར་ཁོ་ཤ་ཁམ་ཏོག་ཁམ་ཏོག་སྦེ་ཁྲག་ཐིགས་པ་ཐིགས་པ་སྦེ་བཟོ་ནི་གི་གདོང་ཁར་ལྷོདཔ་ཨིན་ཟེར། ད་ཁམས་གསུམ་གྱི་སེམས་ཅན་ག་ར་ལུ་ནད་མེད་པ་སྨན་གྱི་རྒྱལ་པོ་སངས་རྒྱས་སྨན་བླ་གིས་སྲུང་བཅུག་ཅིག་ཟེར་སྨོན་ལམ་བཏབ་ཨིན་པས་ལགས། ཁམས་གསུམ་གྱི་སེམས་ཅན་ག་ར་ནད་མེད་དེ་ལས་ཏེ་སྐྱོན་མེད་པ་སྦེ་སངས་རྒྱས་སྨན་གྱི་ལྷ་སྨན་གྱི་རྒྱལ་པོ་གིས་སྲུང་བཅུག་ཅིག་ཟེར་སླབ་མས་ལགས། ཁམས་གསུམ་གྱི་སེམས་ཅན་ག་ར་ཚེ་རིང་བ་སྦེ་སངས་རྒྱས་ཚེ་དཔག་མེད་ཀྱིས་སྲུང་བཅུག་ཅིག་ཟེར་ལགས། ནད་མེད་སྨན་གྱི་རྒྱལ་པོས་སྲུང་ཟེར་མས་ལགས། ཚེ་རིང་ཚེ་དཔག་མེད་ཀྱིས་སྲུང་ཟེར། ནོར་མེད་ཛམ་བྷ་ལ་ཡིས་སྲུང་ཟེར། ནོར་མེད་པའི་གི་མི་འདི་ཚུ་ལུ་སྤྱང་ཀ་འདི་ཚུ་ལུ་དེ་ལས་ཏེ་ནོར་གྱི་རྒྱལ་པོ་ཛམ་བྷ་ལ་གིས་སྲུང་བཅུག་ཅིག་ཟེར། དུས་འཁྲུགས་གེ་སར་རྒྱལ་པོས་སྐྱོབ་ཟེར་ཏེ་དུས་འཁྲུགས་པ་སྟབས་མ་བདེཝ་དམག་ཐོན་པ་ཅིན་ཨ་ནི་ནང་ལུ་གེ་སར་རྒྱལ་པོ་གིས་སྐྱོབ་བཅུག་ཅིག་ཟེར་སྨོན་ལམ་བཟང་པོ་བཏབ་མས། ད་གླིང་དཀར་སྟོད་ཀྱི་དཔའ་བརྟུལ་ཆ་ཁྱབ་ཟེར་སླབ་མས་ལགས། ད་དཀར་པོ་ལྷ་ཡི་སྡེ་ཚན་ཨིན་ཟེར་སླབ་མས་ལགས། དེ་འབད་ནི་འདི་གིས་ཁྱོད་ཀྱི་སྨོན་ལམ་ལོག་པ་འདི་བ་ལྷག་སྦེ་དེ་ལས་དེ་གིས་རང་གི་ཇོ་ཁོ་མཐར་ཕྱིན་ཏེ་གི་སྦེ་གླིང་གི་དཔའ་བརྟུལ་དང་གླིང་དཀར་སྟོད་འདི་སྔར་ལས་དར་ཞིང་རྒྱས་བཅུག་ཅིག་ཟེར་ལགས། ཁྱོད་ཡ་མའི་བླ་མ་དམ་ཉམས་འདི་ཁྱོད་ཀྱི་ངན་སྔགས་ལོག་པ་ཁོག་པ་ལུ་བཙུགས་ཏེ་ར་སྦྱང་། དེ་ལས་ཏེ་མདའ་ཉ་ཕྲན་ལག་པར་བཤེད་གཞན་ལུ་གནོད་པར་བསྐྱལ། ད་ཨ་ནི་སྦེ་ངན་སྔགས་ཁོང་ལུ་ཚུད་དེ་ཁོ་ལུ་ནུས་པ་ཡོད་ནི་འདི་གིས་ད་ཨ་ནི་གིས་སླབ་མས་ལགས། ད་ཡ་མའི་གི་བླ་མ་ཨ་ནི་གུ་རུ་འདི་ཁོ་བསྟན་པ་དང་སེམས་ཅན་ལུ་ཕན་ཐོགས་མི་གི་ཆོས་འདི་མེན་མས། ཨ་ནི་གཞན་ལུ་གནོདཔ་བཀལ་ནི་གི་ངན་སྔགས་མཐུ་འདི་ཚུ་ལུ་ཁོ་ལུ་ཡོད་དོ་མས་ཏེ། ད་ཨ་ནི་འབད་ནི་འདི་གིས་མཚོན་ཆ་སྤྱིར་བཏང་གིས་ཁོ་བསྒྲལ་མི་ཚུགས་ཟེར་དགའ་ལྡན་གྱི་དགའ་ལྡན་ཆོས་སྐྱོང་བེར་ནག་འདི་གིས་ཏེ་མཁྱེན་དོ་མས། དེ་འབད་ནི་འདི་གིས་ད་དགའ་ལྡན་ཆོས་སྐྱོང་བེར་ནག་འདི་གིས་སླབ་མས། ཁོ་ཨ་ནི་བཟུམ་གྱི་ངན་སྔགས་ལུ་རང་དབང་ཐོབ། དེ་ལས་ཏེ་མཐུ་ལུ་རང་དབང་ཐོབ་པའི་གི་མི་འདི་ད་སྤྱིར་བཏང་གིས་བསྒྲལ་མི་ཚུགས་ཟེར་མས། ད་དེ་འབད་ནི་འདི་གིས་ད་གླིང་གི་དཔའ་བརྟུལ་གྱི་གྲལ་ཁ་ལས་རྒྱ་ཚ་ཞལ་དཀར་ཟེར་སླབ་མི་ཁྱོད་ཀྱིས་གཅིག། དཔོན་གསེར་འབུམ་ཉི་འབུམ་དར་ཡག་གིས་གཉིས་ཟེར་སླབ་མས། ཆོས་ལུགས་བུ་ཡི་དར་འཕེན་ཟེར་དེ་ལས་ཏེ་དཔོན་ཨ་ནི་གསུམ། ཁོང་དཔོན་སྦོམ་ཤོས་མས་སྨོ་ལགས། དེ་ཁར་དེ་ལུ་སྲས་གཉིས་འདུག་མས་ལགས། སྦུ་ལྕང་རིན་ཆེན་དར་ལུ་ཟེར་དེ་གླིང་གི་སྲས་ཨིན། ཁོང་དགུང་ལོ་ཆུང་ཀུ་ཨིན་མས་ད་ལྟོ། འོམ་བུའི་ཨ་ནུ་དཔའ་སེང་ཟེར་དོ་རུང་གླིང་ནི་འོམ་བུ་གི་དེ་ལས་ཏེ་སྲས་ཆུང་ཀུ་ཅིག་འདུག་པ། ཨ་ནི་ཁྱེད་གླིང་གི་དཔོན་གེ་སར་མེད་པའི་གི་ཤུལ་ལས་ཁྱེད་གླིང་གི་དཔོན་ལྔ་སྡེ་ཆེན་ཨིན་ཟེར་སླབ་མས། ད་ལྟོ་རྒྱ་ཚ་ཞལ་དཀར་གྱི་སྲས་ཆུང་ཀུ་ཅིག་ཡོད་དགྲ་ལྷ་རྩེ་རྒྱལ་ཟེར། ཁོ་འདི་ད་ལྟོ་དགུང་ལོ་ཆུང་ཀུ་ར་ཨིན་མས། ཁོ་དེ་གི་གྲངས་སུ་མིན་འདུག། ཨ་ནི་ཁྱེད་གླིང་གི་དཔོན་སྐུ་མཆེད་ལྔ་ལུ་དེ་གི་དབུ་བླ་བཟུམ་སྦེ་འཛམ་གླིང་དམག་གི་རྒྱལ་པོ་དེ་ལས་ཏེ་གེ་སར་རྒྱལཔོ་བཞུགས་ཡི་ཟེར་མས། ད་ཨ་ནི་གེ་སར་རྒྱལཔོ་འདི་གིས་ཁྱེད་ཆ་ཁྱབ་ལུ་དེ་ལས་ཏེ་གལ་ཆེ་གི་སྐབས་ལུ་དགོ་ཟེར། ཁག་ཆེ་གི་སྐབས་ལུ་དགོ་ཟེར་མི་གི་ད་ཨ་ནི་ཏེ་བཙན་མདའ་དགུ་རེ་རེ་ལུ་མདའ་དགུ་རེ་དགུ་རེ་གནང་ཡོད་མེན་ན་ཟེར་སླབ་མས་ལགས། ཨ་ནི་གི་གྲལ་ཁ་ལས་མདའ་རེ་རེ་འདི་ད་རིས་ཨིན་ཅི་མིན་ཅི་ར་དེ་ལས་ཏེ་མ་འཕེན་ཀ་མེད་ཨིན་ཟེར། ཐབས་ར་མེད་ཨིན་ཟེར། ཁྱེད་རེ་རེ་ལས་མདའ་རེ་རེ་ཨིན་ཅི་མིན་ཅི་ད་ར་ཨ་ནི་ཡ་མི་བླ་མ་གུ་རུའི་ཁ་ལུ་བཏང་དགོ་ཟེར་ལགས། བླུག་དགོ་ཟེར་གོ་གི་འདི་ལགས། ད་ཁྱོད་ར་ཡ་མི་བླ་མ་གུ་རུ་ཁྱོད་ར་སྔགས་ཡོད་རུང་སྦྱང་ཟེར་སླབ་མས། མཐུ་ཡོད་རུང་རྐྱབ་སྨ་རེ། ཁྱོད་ར་ནུས་པ་ཡོད་རུང་ཁྱོད་ར་སྟོན་ནི་ར་ཨིན་ཟེར། ད་ཁྱོད་ར་མཐུ་སྟོབས་ནུས་པ་ག་ཅི་ར་ཡོད་ཟེར་ཅི་རུང་ར་ད་རིས་སྟོན་ནི་ར་ཨིན་གོ་ཟེར། ཏེ་མདའ་ཡང་ཨ་ནི་སྦེ་བླུག་ནི་ཟེར། ཏེ་ཁྱོད་ལུ་མཐུ་དང་ནུས་པ་ཡོད་ག་མེད་ག་ག་ཅི་ཡོད་ག་ད་རིས་ཤེས་འོང་ཟེར། ཁྱོད་ར་ཡོད་པ་ཅིན་ཁྱོད་ར་གི་ནུས་པ་ཡོད་ཟེར་ཅིག་སྟོན་ནི་ར་ཨིན། མུ་སྟེགས་པའི་གི་སྟོན་པ་བོན་པོ་ཨ་ནི་ཁྱོད་ལུ་ཁྱོད་ཀྱི་ཁ་འདོན་སྦེ་ཁྱོད་ཀྱི་ལྷ་འདི་ཚུ་གི་ཁ་འདོན་སྦེ་ད་རིས་ཀྱི་དཔལ་མགོན་ཆོས་སྐྱོང་ཡེ་ཤེས་མགོན་པོ་འདི་ཚུ་གིས་རྟགས་ག་དེ་སྦེ་མཐོང་སྟོན་ག་བལྟ་སྨ་རེ་ཟེར། ཁྱོད་ར་ལྷ་ཡོད་རུང་བསྐུལ་བར་ཤོག་ཟེར་མས། ལྷ་ཡོད་རུང་འབོ་བར་ཤོག་ཟེར་མས། ལྷ་གི་ཁ་འདོན་འདི་ཆོས་སྐྱོང་ཡོད་ཟེར་སླབ་མས། ཨ་ནི་ཁྱོད་ཀྱི་ལྷ་གི་ཁ་འདོན་སྦེ་ཆོས་སྐྱོང་ཡེ་ཤེས་མགོན་པོ་གིས་འདི་ཚུ་གིས་རྟགས་ག་དེ་སྦེ་སྟོན་ག་བལྟ་སྨ་རེ་ཟེར། ཡ་བླ་མ་གུ་རུ་ཁྱོད་ཟེར་སླབ་མས་ལགས། ཁྱོད་ཀྱིས་སླབ་ཅི། ཁྱོད་དང་ང་དགའ་ལྡན་ཆོས་སྐྱོང་བེར་ནག་གཉིས་ཅོག་ར་གཅིག་སྦེ་གདམས་ངག་ཡང་གཅིག་མས་ལོ། ཆོས་ཡང་གཅིག་མས་ལོ། ལཱ་ཡང་གཅིག་མས་ལོ་ཟེར་སླབ་མས། མི་འདྲ་ཟེར་སླབ་མས། ཁྱོད་མིག་ཏོ་གིས་ནཱ་ཐད་སྦེ་བལྟ་ད། མནོ་བསམ་གྱིས་ནཱ་ཐད་སྦེ་བལྟ་ཤེས་ཅིག་བལྟ་ད་ཟེར་སླབ་མས། ཁྱོད་དང་བོན་གཉིས་ཟེར་མི་འདི་མེ་དང་ཆུ་བཟུམ་སྦེ་ཨིན་ཟེར་སླབ་མས། དགྲ་ཨིན་ཟེར་མས། བྱམས་ཤིང་གཉིས་ཟེར་སླབ་མས་ལགས། ཁྱོད་བོན་མེ་ཆུ་དགྲ་བཤེས་ཨིན་ཟེར། ཁྱོད་དང་བོན་ཟེར་མི་འདི་རྩ་ལས་ཁྱོད་དང་བོན་ཟེར་མི་འདི་མེ་དང་ཆུ་བཟུམ་སྦེ་བྱམས་ཤིང་ཨིན་སྨ་རེ་ཟེར་མས། གཅིག་གིས་གཅིག་ལུ། ལྷ་དང་བདུད་བཟུམ་སྦེ་ཨིན་ཟེར་མས། ཁྱོད་དང་བོན་ཟེར་མི་འདི་མི་མཐུན་ཟེར་སླབ་མས། ལྷ་དང་བདུད་བཟུམ་སྦེ་ཨིན་དགོ་ཟེར་སླབ་མས། ལྷ་དང་བདུད་མཐུན་པའི་གི་གོ་སྐབས་མ་པ་ལས་ར་མི་སྲིད་ཟེར་སླབ་མས། དེ་ལས་ཁྱོད་དང་བོན་ཟེར་མི་འདི་མི་འདྲ་ཟེར་སླབ་མས། གཅིག་ཕན་པ་ཨིན་གཅིག་གནོད་པ་རྐྱབ་མི་ཨིན་སྨ་རེ་ཟེར་མས། ཨ་ནི་འབདཝ་ད་ལུ་ཁྱོད་དང་ང་རྒྱབ་འགལ་ཨིན་ཟེར་སླབ་མས། ཁྱོད་དང་ང་མཐུན་ཟེར་མནོ་བསམ་མ་བཏང་ཟེར་མས། ང་ཆོས་པ་ཨིན་ཁྱོད་བོན་པོ་ཨིན་མས་ཟེར་སླབ་མས། ང་ཆོས་སྒྲུབ་མི་ཨིན་ཁྱོད་བོན་སྒྲུབ་མི་ཨིན་མས། ཨ་ནི་བོན་དང་ཆོས་གཉིས་འདི་དགྲ་ཟེར་མནོ་བསམ་བཏང་རུང་རྩ་དང་སྤུ་ལས་མི་འདྲ། དེ་གཉིས་རྒྱབ་འགལ་ཨིན་སྨ་རེ་ཟེར་སླབ་མས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཁྱོད་ར་ཡིབ་ནི་ཡོད་རུང་ཡིབ་ད། ནུས་པ་སྟོན་ནི་ཡོད་རུང་སྟོན་ད་ཟེར་སླབ་མས། ད་ང་གིས་སྙིང་ཚིམ་སྦེ་ར་ལོག་སྦེ་ར་ཨ་ནི་ཁྱོད་ཀྱི་དོན་དུ་ལུ་འབད་ནི་ཨིན་སྨ་རེ་ཟེར། གོ་ན་རྣ་ཡི་བདུད་རྩི་ཨིན། མ་གོ་གླུ་ལུ་འགྲེལ་བ་མེད། དེ་ནང་བཞུགས་མི་ཆ་ཁྱབ་ཀྱི་ཐུགས་ལུ་ཨ་ནི་བསྣམས་ཟེར་གླུ་འདི་བཏངམ་ཅིག། ད་དེ་ལས་ཏེ་ཨ་ནི་དགའ་ལྡན་ཆོས་སྐྱོང་བེར་ནག་གིས་ཞུ་མི་གི་གླིང་གི་དཔོན་ཨ་ནི་ཁོང་ལྔ་པོ་འདི་གིས་ཏེ་ཕྱག་ལུ་ཀྲིག་ཀྲི་སྦེ་དེ་ལས་ཏེ་མདའ་གེ་སར་རྒྱལ་པོའི་གི་མདའ་དེ་ལས་ཏེ་གསེར་ཐོག་མ་ཟེར་ཨ་ནི་དགུ་རེ་ཡོད་དོ་མས། ཨ་ནི་མདའ་དགུ་ཡོད་པའི་གི་གྲལ་ཁ་ལས་དེ་ལས་ཏེ་དཔོན་བཞི་པོ་འདི་གིས་ཏེ་མདའ་རེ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 ་བཏོན་པའི་ཤུལ་དེ་ལས་ཏེ་ཨ་ནི་ཧོར་གྱི་བླ་མ་དེ་ལས་ཡ་མའི་གུ་རུ་འདི་གིས་གཅིག་གིས་ཨོམ་གཡས་ཀྱི་ཁ་ཐུག་རྐྱབ། གཅིག་གིས་གཡོན་གྱི་ཁ་ཐུག་རྐྱབ། གཅིག་གིས་བྱང་ཁོག་སྦུག་ཕྲང་སྟེ་ར་རྐྱབ་སྟེ་གི་སྦེ་ད་ཨ་ནི་སྦེ་འགྱོཝ་ད་ལུ་དོ་རུང་ཏེ་ག་ཅི་ལོ་ཁོ་ཤི་མི་བཏུབ་པས། གནམ་མེད་ས་མེད་གཟུགས་ཁ་ལས་མེ་འབར། མེ་དེ་མེ་ཙམ་ཚབ་ཚུབ་བཏང་སྟེ་གི་སྦེ་ད་ཨ་ནི་སྦེ་ཏེ་ལོང་ས་ས་ཚུ་ཤོར་ས་ས་སྦེ་ད་ཨ་ནི་སྦེ་གཟུགས་ཁ་ལས་མེ་འབར། ད་ཨ་ནི་སྦེ་སྡོདཔ་ཨིན་པས་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་དེ་ལས་ཏེ་ཞལ་དཀར་འདི་གིས་དཔོན་རྒྱ་ཚ་ཞལ་དཀར་འདི་གིས་ཏེ་དོ་རུང་གེ་སར་རྒྱལ་པོའི་གི་ཕྱག་མདའ་འདི་ཏེ་ད་ཨ་ནི་རྒྱ་ཚ་ཞལ་དཀར་འདི་ཏེ་ད་ཁོ་གཤགས་ནི་གི་དུས་ཚོད་རན་ར་རན་དོ་ཨིན་པས། དོ་རུང་གེ་སར་རྒྱལ་པོའི་གི་ཕྱག་མདའ་སྤྱིར་བཏང་གི་ཨ་ནི་ཕྱག་མདའ་དགུ་ཡོད་མི་གི་གྲལ་ཁ་ལས་འདི་ཕྱག་མདའ་འདི་མེན་པར་དོ་རུང་ཁོ་གི་ཕྱག་མདའ་འདི་ནཱ་ར་འབད་བ་ཅིན་གེ་སར་རྒྱལ་པོའི་གི་ཕྱག་མདའ་ད་ཨ་ནི་འདི་འཕུར་ཤེས་གློག་ཆས་ཟེར་མི་ཅིག་འདུག་མེན་ན། དོ་རུང་ཨ་ནི་ཨིན་མས་ཟེར་མས། དོ་རུང་ཁོ་གི་ཕྱག་ལུ་མདའ་འདི་བཏོནམ་ད་འབད་བ་ཅིན་དོ་རུང་མདའ་འདི་གིས་ཁོ་གི་ཨ་ནི་མ་ཐོནམ་མས། དོ་རུང་སོ་རེ་ནང་ལས་ཁོ་གི་ཕྱག་ལུ་མདའ་འདི་ཨ་ནི་འདི་ཀྲིག་ཀྲི་སྦེ་དེ་ལས་ཐོན་ཐོན་འདུག་ཟེར་ཨིན་པས་ལགས། ད་ཨ་ནི་འདི་མདའ་འདི་ཏེ་མ་པ་ཨིན་ནི་འདི་ཏེ་ཁག་ཆེ་ཤོས་འདི་གལ་ཆེན་ཨིན་དོ་མས། མདའ་འདི་གིས་འདི་ཚུ་གིས་ཤེས་དོ་མས་པ། ད་ཨ་ནི་འབད་ནི་འདི་གིས་མདའ་འདི་གིས་ཁོ་གིས་མནོ་བསམ་ར་མ་བཏངམ་ལས་དོ་རུང་ཁོ་རའི་ཕྱག་ལུ་བཏོན་པའི་སྒང་ལས་སོ་རེ་ནང་ལས་ཐོན་པའི་སྒང་ལས་ཏེ་མདའ་འདི་ཨིན་པས་ཟེར་སླབ་མས་ལགས། དེ་ལས་ད་དོ་རུང་དུས་ལུ་བབ་ཨིན་པས་ཟེར་ཏེ་ཁོ་གིས་ཨ་ནི་ཕྱག་མདའ་འདི་བཏངམ་ད་ལུ་དོ་རུང་ཕྱག་མདའ་འདི་གིས་འུར་སྒྲ་དང་བཅས་པ་སྦེ་མེ་འབར་དུ་པ་ཐོན་རླུང་ལས་ཏེ་རླུང་གི་ཤུགས་དང་བཅས་པ་སྦེ་འབད་ཞིནམ་ད་ཨ་ནི་བཏང་བྱིནམ་ད་ལུ་དེ་ལས་ཏེ་མདའ་འདི་ཁ་ལས་མེ་འབར། ཁོ་རའི་གི་གཟུགས་ཁ་ལས་ཀྱི་མེ་འདི་དང་གཅིག་ཁར་སྦེ་འབད་ཞིནམ་ཏེ་ཧོར་གྱི་བླ་མ་ཡ་མའི་གུ་རུ་གི་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་གཟུགས་འདི་ལྷག་འཕྲོ་ར་མེད་པར་མེ་འཚིག་ཡར་སོ་ལོ་ཟེར་ཨིན་པས་ལགས། ཨིན་རུང་ཏེ་མགུ་ཏོ་འདི་རྐྱངམ་ཅིག་ཏེ་ཅ་རེ་སྦེ་མེ་མ་འཚིག་པར་ད་ཨ་ནི་སྦེ་སྡོད་ནུག་ཟེར་ཨིན་པས་ལགས། གཞན་ཏེ་ཤ་ཁམ་ཏོག་ཅིག་ར་ཁྲག་ཐིགས་པ་ཅིག་ར་ས་ཁར་མ་ལུས་པར་དེ་ལས་ཨ་ནི་སྦེ་ཏེ་མེ་འབར་ཡར་སོ་ལོ་ཟེར་མས། མགུ་ཏོ་འདི་ཅ་རི་རི་ས་སུ་ཅིག་སྦེ་དེ་ལས་ཏེ་ཤ་དང་ཁྲག་མེད་ཟེར་ཅི་རུང་ར་རུ་ཏོ་འདི་ད་ཨ་ནི་སྦེ་ལུས་སྡོད་ནུག་ཟེར་ཨིན་པས་ལགས། ད་དེ་ལས་ཏེ་ཟེར་ཅི་རུང་ཏེ་ཧོར་གྱི་བླ་མ་ཡ་མའི་གུ་རུ་འདི་ཏེ་དམ་ལ་བཏགས་ད་ལོ་ལགས། དེ་ལས་ཏེ་ཕྱི་རུ་གནམ་སྲོ་ཁམ་ཅིག་ཁར་ལུ་དེ་ལས་ཏེ་གུར་དཀར་རྒྱལཔོ་འདི་ཡིབ་སྡོད་མི་འདི་ལས་ཡར་ཐོན། དེ་ལས་ལོ་རྒྱུས་སླབ་ད་ལུ་དེ་ཚེ་གནམ་མེད་ས་མེད་ཧོར་གྱི་སྒང་ནང་ལུ་ཏེ་བློ་འགྱོད་བྱུང་ཡི་ཨིན་ཟེར་མས། ང་བཅས་ལུ་ཕན་ཐོགས་ཤོས་འདི་ར་ཅིག་ཨ་ནི་བླ་མ་འདི་ཨིན་ས། ད་བླ་མ་འདི་ཧོར་ལུ་ཤོར་སོ་ཡི་ཨིན་ཟེར། ད་ག་དེ་སྦེ་འབདཝ་དྲག་ག་ཏེ་ག་དེ་སྦེ་འབདཝ་དྲག་ག་ཟེར་བའི་གི་བསྟུན་གྲོས་རྐྱབ་སྟེ་གི་སྦེ་དེ་ལས་ཏེ་དེ་ཚེ་ཏེ་ཨ་ནི་ཚ་སུ་ཅིག་སྦེ་ཏེ་ཁོང་ར་ད་ཨ་ནི་སྦེ་བསྟུན་གྲོས་རྐྱབ་སྟེ་གི་སྦེ་དེ་ལས་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་དེ་ལས་ཏེ་ཁོང་ར་ཆ་ཁྱབ་བློ་ནང་ལུ་ཏེ་དེ་སྦེ་ཐོན་ཡི་ཟེར་མས། ད་ཁོང་ར་ཨ་ཙི་ཙི་ཚ་ཐུག་ཐུག་ཡར་སོ་མས། ད་ཧོར་གྱི་དམག་འདི་ཚུ་ད་ང་བཅས་ཧོར་གྱི་དམག་འདི་ཚུ་ལུ་འགྱོ་བ་ཅིན་འདི་ལམ་མི་ཆོད་པས་ཟེར། ལམ་བཀག་ཅི་ལོ་ཟེར། ད་སྡོད་པ་ཅིན་འདི་སྲོག་ལུ་ཏེ་རང་གི་སྲོག་ཡང་རང་གིས་མི་འོང་ནི་མས། རང་གི་སྲོག་ཡང་རང་གིས་ཆད་ནི་གི་གདོང་ཁ་ཁར་ལྷོད་སོང་ལོ་ཟེར། ད་ཨ་ནི་སྦེ་དེ་ལས་ཏེ་ལོ་རྒྱུས་སླབ་ཨིན་ཟེར་མས། ད་ཨིན་རུང་ར་ཁྱད་མིན་འདུག་ཟེར། རྒྱལཔོ་གུར་དཀར་དང་གུར་ནག་གཉིས་ཀྱིས་གཙོས་པའི་གི་དེ་ལས་ཏེ་རྒྱལཔོ་ལྷག་མཇུག་དགུ་ཡོད་དོ་སྨོ་ལགས། གུར་སེར་འདི་ཏེ་བཀྲོངས་ད་ཡི། ཨ་ནི་དེ་ལས་ཏེ་ཤན་པ་དགྲ་ཁྲམ་འདི་ཚུ་ལུ་ད་ལྟོ་སྐྱོན་ག་ནི་ཡང་མ་བྱུང་ཟེར། ད་དེ་འབད་ནི་འདི་གིས་ད་འབདན་ང་བཅས་དེ་སྦེ་སྡོད་དེ་མི་བཏུབ་གི་སྦེ་རང་ཐོབ་སྟེ་གི་སྦེ་ལམ་འདི་བཟུང་ཞིནམ་ར་ཤར་རྒྱབ་སྦེ་ཧོར་ལུ་འགྱོ་བ་ཅིན་དྲག་ནི་ཨིན་པས་ཟེར། ད་ང་བཅས་ཨ་ནེམ་ཅིག་འདི་ཧོར་ལུ་འགྱོ་སྦེ་དམག་རྐྱབ་སྐོར་ལས་རང་གི་རྒྱལ་ཁམས་ནང་ལས་སྦེ་དམག་རྐྱབ་པ་ཅིན་དེ་ལས་ཏེ་ལག་ཆ་འབད་རུང་ས་གོ་ག་ཏེ་ལས་རྐྱབ་དགོཔ་ཨིན་ན་རང་གིས་ཧ་གོ་ནི་འདི་གིས་དེ་ལས་ཏེ་ཐུབ་ར་ཐུབ་ཟེར། དེ་མེན་མི་གི་དམག་སྤྱིར་བཏང་འདི་ལུ་འདི་ཏེ་ཤི་སོང་པ་བློ་གིས་བསྐྱེད་དགོ་མི་ཨིན་ཟེར། ཧོར་ལུ་དམག་རྫོགས་ནི་མེད། དོ་རུང་ནཱ་དམག་འབུམ་བཅུ་གཉིས་ཤི་སོང་རུང་ཧོར་ལུ་དམག་བསམ་གྱིས་མི་ཁྱབ་པ་སྦེ་ཡོད་ཟེར། དེ་ལས་དེ་ར་མ་ཚད་ཁོང་དམག་མི་བསད་མི་འདི་ཚུ་ར་འདི་དམག་མི་བསད་མི་འདི་ཚུ་འདི་ཏེ་དོན་ཆ་ར་དམག་ནང་ཤི་ནི་སྦེ་ཨིན་ཟེར། ཁོང་ལཱ་ཁག་ར་ཤི་ཡི་གི་ལས་ལུ་བཀོད་བཀོདཔ་ཨིན། ཁོང་ར་འདི་ག་དེམ་ཅིག་ཆག་གྲུམ་ག་དེམ་ཅིག་ཤི་ས་རུང་འགྱོད་པ་ག་ནི་སྐྱེ་དགོཔ་མེད་ཟེར་མི་གི་ཏེ་ལོ་རྒྱུས་འདི་ཚུ་ད་ཨ་ནི་སྦེ་ཐོན་ཡི་ཟེར་སླབ་མས། ཨའོ་མ་པ་ཨིན་ནི་འདི་གླིང་གི་དཔའ་བརྟུལ་ཕོ་རྒོད་གཞོནམ་འདི་ཚུ་དཔའ་གསར་འདི་ཚུ་འདི་ཚོད་འདི་མིན་འདུག་སྨ་རེ་ཟེར། མཐོང་ཚད་ཅིག་བསདཔ་མས་ཟེར། བླ་མའི་བཀྲོངས་ད་ནི་འདི་གིས་ཁོང་ཡང་རྣམ་རྟོག་ལངམ་མས། མཐོང་ཚད་ཅིག་བསདཔ་མས། མཐོང་ཚད་ཅིག་བདའཝ་མས་ཟེར། དགྲ་ཨིན་ཟེར་བ་ཅིན་འཇིག་རྟེན་དཔེ་དང་ལུ་ནུ་མོ་དགྲ་ལས་ཨིན་ཆོས་ལྔ་ཟེར། ཨ་ནི་སླབ་དོ་བཟུམ་སྦེ་ཁོང་ཆ་ཁྱབ་དགྲ་སྦེ་ཨིན་ཟེར་བ་ཅིན་ཇོ་རུ་བསདཔ་མི་དགོ་ཟེར། ཕར་ཁོང་གི་འོག་ལུ་འཛུལ་ཏེ་གི་སྦེ་མགོ་འབུལ། ཕར་ཁོང་ལུ་མགོ་བཏགས་རུང་ཁོང་གིས་བསདཔ་མས་ཟེར། དེ་ལས་ད་གཞན་འབད་བ་ཅིན་ཏེ་དམག་ནང་ལུ་རྩྭ་འཐུ་མི་དང་དེ་ལས་ཏེ་ཤིང་འཐུ་མི་དེ་ལས་ཏེ་ད་དོན་དུ་སྦེ་གི་ཐབ་ཚོབ་འདི་ཚུ་བསད་ནི་མིན་འདུག་མས། དེ་ལས་ཏེ་དེ་དང་ད་ནཱ་བཟུམ་འབད་བ་ཅིན་སྨན་པ་ཅོ་ཁ་རྐྱབ་མི་ཟེར་མས་སྨོ་ལགས། ཁོང་གིས་དེ་སྦེ་མེན་མས། དེ་ཚུ་ག་ར་ཐོབ་སྦེ་ཡོད་ཚད་ཅིག་བསདཔ་མས་སྨ་རེ། ཕུད་རྡོག་ཅིག་ར་ལྷག་འགྱོ་མི་བཞག་པས་ཟེར། ད་ཧབ་ཅིག་ཅིག་བལྟ་ནི་ཨིན་མས་ཟེར། ད་ཁོང་ཡང་ཁོང་ཡང་ང་བཅས་ག་ར་མཚོན་ཆ་གི་འོག་ལུ་ད་འགྱོ་འདི་ད་འབདན་ངེས་བདེན་ར་ཨིན་མས་ཟེར། ད་དེ་འོ་འདི་དེ་སྦེ་སྡོད་པ་གིས་ཁུངས་མིན་འདུག། ད་ང་བཅས་ཤི་འཐབ་རོ་འཐབ་སྦེ་ཤི་ལྕེབ་རོ་ལྕེབ་སྦེ་རང་གི་ནུས་པ་ག་དེམ་ཅིག་ཡོད་མི་འདི་བཏོན་ཞིནམ་སྦེ་ཡང་ལམ་ར་འཚོལ་ཏེ་གི་སྦེ་ཧོར་ལུ་ར་འགྱོ་ནི་ཅིག། ཡང་དམག་ར་ད་ཤུགས་སྦེ་ད་ཨ་ནི་སྦེ་བཟུང་མ་སྡོད་པར་རྐྱབ་ནི་ཅིག་སྦེ་འབད་དགོ་པས་ཟེར་གི། དེ་ལས་ཏེ་གསུང་གྲོས་འདི་ཚུ་སླབ་ལོ་རྒྱུས་འདི་ཚུ་ཕར་སླབ་ཚུར་སླབ་འབདཝ་ད་ལུ་ད་མཐའ་གཅིག་གི་དེ་ལས་ཏེ་མཇུག་འདི་ཏེ་ཐག་བཅད་ནི་གི་གླུ་ཅིག་གུར་དཀར་རྒྱལཔོ་འདི་གིས་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ་ལགས།